ལགས་སོ། ཏེ་དང་པ་ར་ཏེ་ལས་རིམ་གཟིགས་མི་ཡོངས་ལུ་ཏེ་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་མ་གཞི་གིས་ཏེ་ད་རིས་ནངས་པ་ལུ་ཏེ་ང་བཅས་ར་ལས་རིམ་ཏེ་ང་བཅས་ཀྱི་རྒྱང་བསྒྲགས་ཀྱི་ཏེ་དངོས་མཐོང་ལས་རིམ་གཟིགས་མི་ཡོངས་ཀྱིས་ར་མཁྱེན་ཟེར་ཞུ་ནི་ལགས། ད་སྤྱི་ཚོགས་གསུམ་པའི་གི་ཚོགས་ཐེངས་གཉིས་པ་ཏེ་རྒྱལ་ཡོངས་ཚོགས་འདུ་ནང་ལུ་འབད་བ་ཅིན་དེ་བཟུམ་སྦེ་ར་ཏེ་རྒྱལ་ཡོངས་ཚོགས་སྡེ་གི་ནང་ལུ་འབད་བ་ཅིན་ཏེ་ཚོགས་གཞུང་23པ་འདི་ཚོགས་གནང་མི་ག་ར་ཡོདཔ་འབདཝ་ད་ལུ་ཏེ་འདི་ནང་ལུ་གསུང་གྲོས་ཚུ་ག་དེ་སྦེ་ར་གནང་དོ་ག་ཏེ་དོན་ཚན་ག་ཅི་གུ་ར་གནང་དོ་ག་ག་ར་འདི་ང་བཅས་ཀྱིས་ཏེ་དེ་སྦེ་ཏེ་གྲོས་བསྡུར་འབད་དེ་གི་སྦེ་མི་མང་ལུ་ཕུལ་ཏེ་མི་ཚུགས་པས། ཨིན་དེ་ག་ར་འབད་རུང་ཁག་ཆེ་ཏོག་ཏོ་འདི་ཚུ་ང་བཅས་ཀྱིས་གཙོ་རིམ་སྒྲིག་སྟེ་གི་སྦེ་གདམ་ཁ་འབད་དེ་གི་སྦེ་དེ་སྦེ་ཕུལ་དོ་ཞུ་ནི་ལགས། ཨ་ནི་འབདཝ་ད་ལུ་ཅིག་ད་ང་བཅས་ར་ལས་རིམ་གཟིགས་མི་ཚུ་ལུ་གསོལ་འདེབས་བཟུམ་ཅིག་སྦེ་ཞུ་དགོ་ནི་མས་ཞུ་ནི་ལགས། ད་ལ་ལུ་གིས་འབད་བ་ཅིན་ཡར་ཚོགས་ཁང་ནང་ལུ་གསུང་གྲོས་གནང་ཚར་བའི་མཐའ་མ་ལུ་འབྲུག་རྒྱང་བསྒྲགས་ཁ་ཐུག་ལས་ལས་རིམ་འདི་དེ་སྦེ་ག་ཅི་སྦེ་ཕུལ་དགོཔ་ཨིན་ན་ཟེར་བའི་གི་ཐུགས་འཆར་བསྐྱེད་མི་ལེ་ཤ་ར་འདུག་ཞུ་ནི་ལགས། ད་ང་ར་གིས་ཕྲང་སྟེ་ར་ཞུ་གེ་ཞུ་ནི་ལགས། ཉིནམ་གཅིག་གི་རིང་ལུ་ཡར་ཚོགས་ཁང་གཉིས་ཆ་ར་ནང་ལུ་ཏེ་ཚོགས་བཞུགས་མཛདཔ་ད་ལུ་འདི་ནང་ལུ་འཐུས་མི་ག་གིས་ཞུ་ཡི་ག་འདི་ནང་ལུ་ག་དེ་སྦེ་ཞུ་ཡི་ག་དོན་ཚན་འདི་ནང་ལུ་ག་དེ་སྦེ་ཆ་འཇོག་གནང་ཡི་ག་འདི་ནང་ལུ་ཞལ་འཆམ་ག་དེ་སྦེ་མ་བྱུང་ག་ག་ར་གིས་འདི་ཚུ་མཁྱེན་ཚུགས་ག་ཟེར་བ་ཅིན་ང་གིས་འབད་བ་ཅིན་མཁྱེན་མི་ཚུགས་ཞུ་ནི་ལགས་ཟེར་རེ་རེ་སྦེ། ཨ་ནི་འབདཝ་ད་ལུ་ད་ང་བཅས་ཀྱིས་འདི་ནང་ལུ་གསུང་གྲོས་གནང་མི་ཚུ་ག་ར་བཅུད་བསྡུས་ཏེ་གི་སྦེ་ཏེ་འདི་ནང་ལུ་ང་བཅས་ཀྱི་རྒྱང་བསྒྲགས་ཁང་ནང་ལུ་ཞུ་བ་འབད་དེ་གི་སྦེ་གསུང་གྲོས་ག་དེ་སྦེ་གནང་ཡི་ག་དམིགས་ཡུལ་ག་ཅི་ལུ་བརྟེན་ཏེ་གི་གནང་ཡི་ག་མཐའ་མཇུག་ཁ་ལུ་ཏེ་གྲུབ་འབྲས་ག་དེ་སྦེ་བཏོན་ཡི་ག་ཆ་འཇོག་ག་དེ་སྦེ་གནང་ཡི་ག་ཟེར་མི་འདི་ཏེ་མཁྱེན་དགོཔ་འདི་ཁག་ཆེཝ་ལས་བརྟེན་ཏེ་གི་སྦེ་ཏེ་ཁག་ཆེ་བའི་གཏམ་ཡང་བསྐྱར་ཟེར་དོ་བཟུམ་སྦེ་གི་ཏེ་དོན་ཚན་ཨིན་པ་ལུ་བརྟེན་ཏེ་གི་སྦེ་དེ་སྦེ་ཕུལ་དོ་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་རེ་རེ་གཉིས་གཉིས་ཀྱི་ཐུགས་ཁ་ལུ་ཏེ་ད་ཧ་ལམ་ཐུགས་སུན་ཁ་ཁ་ཡང་འགྱོ་དོ་བཟུམ་སྦེ་གི་ཚོར་སྣང་ཡང་བྱུང་དོ། ཏེ་དེ་སྦེ་ཟེར་མ་གནང་ཟེར་ཞུ་གེ་ལགས། ལགས་སོ། ད་ད་རེས་ཀྱི་དོན་ཚན་འབད་བ་ཅིན་གནམ་མེད་ས་མེད་རྒྱལ་རབས་ཅན་གྱི་དོན་ཚན་ཅིག་ཨིན་མས་ཞུ་ནི་ལགས། ད་མ་གཞི་གིས་ང་རའི་ཁ་ཐུག་ལས་ད་རང་ཅག་གི་བསམ་འཆར་ཨིན་ནམ་ཟེར་བའི་ག་ནི་མི་ཤེས་ཞུ་ནི་ལགས། ད་རེས་རྒྱལ་ཡོངས་ཚོགས་སྡེ་གི་ཏེ་ཚོགས་བཞུགས་23པའི་གི་ནང་ལུ་ཏེ་འབྲུག་གི་ད་གནས་དབྱུང་གི་བཅའ་ཡིག་གུ་ལུ་ཏེ་འདི་ནང་ལུ་ཏེ་བཅའ་ཡིག་འདི་འདི་ནང་ལུ་སེལ་འཇུག་ཕུལ་ཏེ་གི་སྦེ་ཏེ་གསུང་གྲོས་གནང་འབདཝ་ད་ལུ་གནས་དབྱུང་གི་བཅའ་ཡིག་ཟེར་མི་འདི་ར་ག་ཅི་ཨིན་ན་གོ་དོན་འདི་ར་ཏེ་ཅིག་དང་པ་འདུག་ང་བཅས་འབྲུག་མི་ཡོངས་ཀྱིས་མཁྱེན་དགོཔ་འདི་ཁག་ཆེ་ཞུ་ནི་ལགས། ཅིག་ད་འདི་ནང་ལུ་གསུང་གྲོས་གནང་ཐངས་མཇལ་ཏེ་གི་སྦེ་བལྟ་འབད་བ་ཅིན་ང་རའི་ཁ་ཐུག་ལས་འབད་བ་ཅིན་གནས་དབྱུང་གི་བཅའ་ཡིག་འདི་ད་ང་བཅས་ར་གི་རྒྱལ་ཁབ་ནང་ལུ་ཡོད་པའི་རྩ་ཁྲིམས་ཅན་གྱི་གཙུག་སྡེ་གི་འདི་ནང་ལུ་ཏེ་གོ་གནས་ཆགས་མི་ཚུ་གི་དོན་ལས་མེན་ན་ཟེར་བའི་གི་གསུང་གྲོས་གནང་ཐངས་བལྟ་སྟེ་ད་དེ་སྦེ་མཇལ་འབདཝ་ད་ལུ་དེ་སྦེ་མེན་ན་ཟེར། ཏེ་མ་པ་སྤྱིར་བཏང་གི་མཚན་ཉིད་འབད་བ་ཅིན་ཏེ་གནས་དབྱུང་གི་བཅའ་ཡིག་ཟེར་ལས་ཀྱི་མིན་འདུག། ཨ་ནི་འབདཝ་ད་ལུ་འདི་ཚུ་ཡང་ག་དེ་སྦེ་ཨིན་ན་ཟེར། དེ་ལས་འདི་བརྩམ་དགོ་པའི་གི་དམིགས་ཡུལ་ཏེ་འདི་གིས་ཏེ་འཕྲལ་དང་ཕུགས་གཉིས་ཆ་ར་ལུ་ཏེ་ག་དེ་སྦེ་ཁེ་ཕན་དང་ཏེ་ཕན་ཐོགས་འདི་ཚུ་ག་དེ་སྦེ་འབྱུང་ག་ཟེར་བའི་གི་ཏེ་དོན་ཚན་ཐོག་ལུ་ཏེ་ང་བཅས་ཀྱིས་དེ་སྦེ་ཕུལ་ནི་ཨིན་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ཞུ་བ་འབད་བཞིན་དུ་ད་རེས་ཏེ་ང་བཅས་རྒྱང་བསྒྲགས་ཁང་འདི་ནང་ལུ་ཏེ་ཆེ་བསྟོད་ཅན་གྱི་འཐུས་མི་ཏེ་བཀྲ་ཤིས་བསམ་གྲུབ་ཏེ་ཀྲོང་གསར་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་ཆེ་བསྟོད་ཅན་གྱི་འཐུས་མི་བཀྲ་ཤིས་བསམ་གྲུབ་ནཱ་བྱོན་ཏེ་གི་སྦེ་ཞུ་ནི་ལགས། ཏེ་ཚོགས་ཆུང་གི་ཁྲི་འཛིན་ཡང་ཨིན་མས་ཞུ་ནི། ཏེ་དེ་གི་ཤུལ་ཤུལ་ར་ཏེ་དེ་བཟུམ་སྦེ་ར་ཏེ་བཀྲ་ཤིས་གཡང་རྩེ་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་ཆེ་བསྟོད་ཅན་གྱི་འཐུས་མི་ཀརྨ་རྒྱལ་མཚན། དེ་ལས་མཇུག་ར་ཏེ་མགར་ས་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་ཆེ་བསྟོད་ཅན་གྱི་འཐུས་མི་རྡོ་རྗེ་མཁའ་འགྲོ་གསུམ་ནཱ་བྱོན་ཏེ་གི་སྦེ་ཞུ་ནི་ལགས། ཏེ་ནཱ་གསུམ་ཆ་ར་ལུ་དུས་རྟག་ན་བུ་གཞན་མི་གི་ཆེ་བསྟོད་ཅན་གྱི་འཐུས་མི་ཚུ་ལུ་ཞུ་དོ་ལགས། ད་རེས་ཚོགས་བཞུགས་མཛད་པའི་སྒང་དེ་བཟུམ་མའི་གི་ཚོགས་ཆུང་མ་འདྲཝ་མ་འདྲཝ་ཚུ་ནང་ལུ་གསུང་གྲོས་གནང་དགོ་པས་ཕྱག་ལཱ་གནང་དགོཔ་ལེ་ཤ་ཡོད་དེ་ར་འབད་རུང་ཏེ་རྒྱལ་ཁབ་དང་མི་སེར་ལུ་ཕན་ནི་མས་དོགས་སེལ་གནང་དགོ་ནི་མས་ཟེར་ཐུགས་བཞེད་གནང་སྟེ་གི་སྦེ་ད་བར་བྱོན་གནང་དོ། དེ་སྦེ་ར་མཛད་གནང་ཟེར་གསོལ་འདེབས་དང་གཅིག་ཁར་ལུ་ཏེ་ད་རེས་ནཱ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ལགས་སོ། ད་དང་པ་ར་ལགས་ཆེ་བསྟོད་ཅན་གྱི་འཐུས་མི་ཏེ་བཀྲ་ཤིས་བསམ་གྲུབ་ལུ་ཞུ་དགོ་ནི་སྦེ་ཞུ་ནི་ལགས། ད་འབྲུག་གི་གནས་དབྱུང་གི་ཏེ་བྱ་སྒོ་གི་བཅའ་ཡིག་ཟེར་མི་འདི་ད་དང་པ་ར་ད་སྤྱིར་བཏང་ད་ད་རེས་རྒྱལ་རབས་ཅན་གྱི་ད་འགོ་ཐོག་དང་པ་བཟུམ་ཅིག་སྦེ་མ་གཞི་གི་རྩ་ཁྲིམས་ཆེན་མོ་ནང་ལུ་ཏེ་ཁྱད་དེ་ཡོདཔ་འདི་ག་ར་གིས་མཁྱེན་དོ། ང་ར་གིས་མཇལ་ཞུ་ནི་ལགས། ཏེ་ད་བཅའ་ཡིག་སྦེ་དེ་སྦེ་འབྱུང་དགོ་མི་འདི་དང་པ་ར་གོ་དོན་ཅིག་ལགས། ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་སོ། ད་དང་པ་ར་ཏེ་ང་བཅས་ར་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ད་རེས་ནཱ་ང་དང་ངེ་གི་ཆ་རོགས་ཚུ་ཏེ་རྒྱུན་སྦེ་འབོ་གི་གནང་མི་འདི་ལུ་ཏེ་ཧིང་དྭངས་པའི་གི་བཀའ་དྲིན་ཆེ་ཟེར་ཞུ་ནི་ལགས། ད་དེ་དང་འབྲེལ་ཏེ་སྦེ་ཏེ་ད་རེས་ནཱ་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་རྒྱང་མཐོང་གཟིགས་ཏེ་སྦེ་བཞུགས་མི་གི་ང་བཅས་ར་རྒྱལ་ཁབ་ནང་དང་ཕྱི་རྒྱལ་ཁབ་ནང་ཏེ་ག་ཏེ་ར་ཡོད་རུང་ཏེ་ད་རེས་དང་པ་ར་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཟེར་ཕུལ་ནི་ཨིན་ལགས། ད་དེ་དང་འབྲེལ་ཏེ་སྦེ་ཏེ་ནཱ་ལས་མར་ལུ་ཏེ་ང་བཅས་ར་ཏེ་ད་ཅི་ནཱ་ལས་ནཱ་གི་ཏེ་གསུང་དོ་བཟུམ་སྦེ་ང་བཅས་ར་གི་འབྲུག་གི་གནས་དབྱུང་གི་བཅའ་ཡིག་བྱ་བའི་གནད་སྤྱོད་ཏེ་2019་ཏེ་ནཱ་ལུ་ཏེ་ག་ཅི་སྦེ་ཏེ་བཞེངས་དགོཔ་ཨིན་ན་དེ་གི་ཏེ་གཙོ་བོ་ར་ཏེ་གནས་དབྱུང་འདི་ག་ཅི་ཨིན་ན་ཟེར་བའི་གི་ཏེ་དོན་ཚན་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་ཏེ་རྒྱལ་ཁབ་ཏེ་ག་ཏེ་ར་འབད་རུང་ཏེ་དམངས་གཙོ་གི་རིང་ལུགས་འདི་ཏེ་འགོ་བཙུགས་འབད་ཞིནམ་ལས་ཏེ་ང་བཅས་ར་གཙུག་སྡེ་གི་ཆགས་མི་གི་ཏེ་གོ་གནས་ཆགས་མི་ཚུ་ཏེ་ཨིན་ཟེར་ཞུ་ནི་ལགས། གཙུག་སྡེ་སོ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 ་དམངས་གཙོ་གི་རིང་ལུགས་དང་བསྟུན་ཏེ་གཙུག་སྡེ་སོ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 ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཙོ་བོ་ར་གནས་དབྱུང་གི་བཅའ་ཡིག་འདི་ང་བཅས་ར་རྩ་ཁྲིམས་ཅན་གྱི་དགོངས་དོན་ལྟར་དུ་སྦེ་ཏེ་གཙུག་སྡེ་གི་གོ་གནས་ཆགས་མི་ཚུ་ལུ་ཏེ་ཁོང་གནས་དབྱུང་གི་ཐོག་ལས་སྦེ་གལ་སྲིད་ཀྱི་སྟབས་བདེཝ་མ་བདེཝ་རེ་ཐོན་སྦེ་སྦེ་ཏེ་དེ་ནང་ལས་ཁོང་ར་གི་ཚུལ་མིན་གྱི་ཐོག་ལས་སྦེ་ཏེ་ཕྱག་ལཱ་གནང་སྦེ་ཡར་སོང་། དེ་ནང་ལུ་ཏེ་ཁོང་གི་ལྕོགས་གྲུབ་མེདཔ་སྦེ་ཡར་སོང་། ཏེ་ཨ་ནི་བཟུམ་སྦེ་ཡར་སོང་པ་ཅིན་ཏེ་ང་བཅས་ཀྱི་གནས་དབྱུང་གི་ཐོག་ལས་སྦེ་ཏེ་བཏང་དགོཔ་སྦེ་ ཏེ་དེ་སྦེ་ང་བཅས་རྩ་ཁྲིམས་ཆེན་མོ་ནང་དེ་སྦེ་ཚུད་དེ་ནུག་ཟེར་ཞུ་ནི་ལགས། དེ་ལས་བརྟེན་ཏེ་སྦེ་ཏེ་ང་བཅས་ར་ཏེ་ད་ཅི་ནཱ་གིས་གསུངས་དོ་བཟུམ་སྦེ་ཨིན། ང་བཅས་ར་ཏེ་གནས་དབྱུང་གི་བཅའ་ཡིག་འདི་ཏེ་རྒྱལ་རབས་ཅན་གྱི་བཅའ་ཡིག་ཅིག་ཨིན། ང་བཅས་ར་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཏེ་ཧེ་མ་དེ་བཟུམ་བཞེངས་བཞེངསཔ་སྦེ་མིན་ནུག་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་སྦེ་ཏེ་ང་བཅས་ཏེ་ད་ནཱ་རྒྱལ་རབས་ཅན་གྱི་བཅའ་ཡིག་ཨིན་ཟེར་ཞུ་མི་འདི་དེ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་གཙོ་བོ་ར་ང་བཅས་ར་སྤྱི་ཚོགས་གཉིས་པའི་གི་ནང་ལུ་ཏེ་རྒྱལ་ཡོངས་ཚོགས་ཐེངས་ཐེངས་19པའི་ནང་ལུ་ཏེ་ང་བཅས་གཞུང་སྐྱོང་ལས་སྡེ་གི་ཁ་ཐུག་ལས་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ཏེ་ང་བཅས་ར་གཙུག་སྡེ་འདི་ཚུ་ལུ་རྩ་ཁྲིམས་བཅའ་མི་གི་གོ་གནས་ཆགས་མི་གི་ཏེ་གཙུག་སྡེ་གི་ཏེ་མི་ངོམ་འདི་ཚུ་ལུ་ཏེ་ང་བཅས་གནས་དབྱུང་གི་བཅའ་ཡིག་ཅིག་བཞེངས་དགོ་པའི་ཁག་ཆེཝ་སྦེ་དེ་སྦེ་ཏེ་མཐོང་ནུག་ཟེར་ཞུ་ནི་ལགས། དེ་ལས་བརྟེན་ཏེ་སྦེ་ཏེ་ང་བཅས་ཀྱི་ད་སྤྱི་ཚོགས་གསུམ་པའི་གི་ནང་ལུ་ཡང་ཏེ་ང་བཅས་ཚོགས་ཐེངས་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་ཐེངས་22པའི་ནང་ལུ་ཏེ་གསུང་གྲོས་བྱུང་ཡི་ལགས། ང་བཅས་ཀྱི་ཏེ་ད་གནམ་མེད་ས་མེད་ང་བཅས་ར་རྒྱལ་ཁབ་འདི་ནང་སྡོད་རུང་ཏེ་གཙུག་སྡེ་གི་ཏེ་རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་ལུ་ཏེ་གནས་དབྱུང་གི་བཅའ་ཡིག་ཅིག་དགོ་པས། ཏེ་དེ་ལས་བརྟེན་ཏེ་སྦེ་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་ང་བཅས་ད་རང་བཞིན་ཐོན་སྐྱེད་དང་མཐའ་འཁོར་ལྷན་ཚོགས་ལུ་མཐའ་འཁོར་ཚོགས་ཆུང་ལུ་ཏེ་བཀའ་གནང་སྟེ་སྦེ་ཏེ་ང་བཅས་ཀྱིས་ཏེ་ནཱ་ལས་མར་ལུ་བཅའ་ཡིག་འདི་ཏེ་བཞེངས་སྦེ་སྦེ་ཏེ་ཁ་ཙ་འབད་བ་ཅིན་ཏེ་ང་བཅས་ཀྱིས་ཏེ་ཚོགས་ཐེངས་23པའི་ནང་ལུ་ཏེ་ངོ་སྤྲོད་ཕུལ་ནི་གི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་མ་པ་སྤྱིར་བཏང་དམིགས་ཡུལ་ག་ཅི་ཨིན་ན་ཏེ་རྒྱུ་རྐྱེན་ག་ཅི་ལས་བརྟེན་ཏེ་གིས་སྦེ་ཏེ་དེ་སྦེ་ཏེ་བཅའ་ཡིག་འདི་བརྩམ་དགོཔ་ཨིན་ན་གི་སྐོར་ལས་ཏེ་མ་བཏུབ་བཏུབ་སྦེ་ར་ཞུ་གནང་སྟེ་ཞུ་ནི་ལགས། ད་ལྟོ་ཅིག་ནཱ་བཀྲིས་གཡང་རྩེ་ཆོས་སྡེ་ཆོས་ཀྱི་འཐུས་མི་ལུ་ཞུ་དགོ་ནི་མས་ལགས། ད་ང་ར་གིས་འདི་གནམ་མེད་ས་མེད་ད་འདི་གི་ད་སྤྱི་ཚོགས་ཀྱི་ནང་གི་ཏེ་བྱ་སྒོ་རིམ་པ་དང་སྒྲིག་གཞི་གི་སྐོར་ལས་ང་གནམ་མེད་ས་མེད་ག་ནི་མི་ཤེས་ཞུ་ནི་ལགས། ད་ཁྲིམས་བརྩམ་ནི་གི་ནང་ལུ་འབད་རུང་འདྲ་ད་འདི་བཅའ་ཡིག་འདི་ཚུ་ཏེ་ཟིན་བྲིས་བཏབ་ནི་འབད་རུང་འདྲ་འདི་ཚུ་ད་འགན་འཁྲི་དང་འགན་ཁུར་འདི་ག་ལུ་ཕོགཔ་ཨིན་ན་འདི་ད་ང་གིས་འདི་ག་དེ་སྦེ་ཧ་མི་གོ་ཞུ་ནི་ལགས། ད་རེས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་གཙོ་བོ་བཏོན་ཏེ་གིས་སྦེ་ཏེ་འདི་བཅའ་ཡིག་འདི་ཟིན་བྲིས་བཏབ་དགོཔ་འདི་དམིགས་ཡུལ་ག་ཅི་ཨིན་ན་ཏེ་མ་པ་ལས་ར་ཧ་མ་གོ་ཟེར་ལགས། ཡང་སྤྱིར་བཏང་གི་མི་མང་གིས་ག་དེ་སྦེ་ཤེསཔ་སྨོ་ཟེར་ཏེ་རོགས་རྒྱལ་ཡོངས་ཚོགས་འདུ་ནང་ལས་འོང་དགོ་པས་མེན་ན་ཟེར་ཏེ་ཚོགས་སྡེ་གི་འདི་ག་ཅི་ཨིན་ན་ཟེར་མི་ཅིག་གི་དོགས་པ་འདུག་པ་ལགས། ཨ་ནི་ཨ་ཙི་ཁ་གསལ་ཏེ་གིས་སྦེ་ལགས། ལགས་ལགས། དང་པ་ར་ད་རིས་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་ད་འབྲུག་གི་གནས་དབྱུང་གི་བཅའ་ཡིག་2019ཅན་མ་ནང་ལུ་གྲོས་བསྡུར་འབད་ནི་ནང་ཏེ་ད་རིས་ནཱ་རྒྱལ་ཡུམ་སྦེ་འབོ་གནང་མི་འདི་ལུ་ཏེ་ང་རའི་ཁ་ཐུག་ལས་ཁ་ཙམ་ཚིག་ཙམ་མེད་པར་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཞུ་ནི་ལགས། ཏེ་ད་ནཱ་གི་ལན་ལུ་ཏེ་ང་གིས་ཐུང་སུ་ཅིག་སྦེ་དོན་གོ་བ་ཆེ་སུ་ཅིག་སྦེ་ནཱ་ཞུ་བ་ཅིན། ལགས། ཏེ་ང་བཅས་ར་ཨ་ནི་འབྲུག་གི་གནས་དབྱུང་གི་བཅའ་ཡིག་འདི་ང་བཅས་ར་ཏེ་ཚོགས་ཁང་ག་ཏེ་ལས་འབད་རུང་ཏེ་ད་འདི་འགོ་བཙུགས་རུང་བཙུགས་ཐག་ཆོད་ཟེར་ཞུ་ནི་ལགས། ཨིན་དེ་འབད་རུང་ཏེ་ད་གནས་དབྱུང་གི་བཅའ་ཡིག་འདི་ང་བཅས་ར་གི་ད་ཚོགས་སྡེ་ནང་ལས་འགོ་བཙུགས་དགོ་མི་འདི་ད་ཚོགས་ཐེངས་22པའི་ནང་ལུ་ཏེ་ཁོང་ཏེ་ཧེ་མ་གི་ཏེ་ཚོགས་ཐེངས་གཉིས་པ་གི་འདི་ཚུ་གིས་ཏེ་དེ་སྦེ་གྲོས་བསྟུན་བྱུང་སྟེ་གིས་སྦེ་ཏེ་ད་ལྟོ་གི་ནང་ལུ་འགོ་བཙུགས་མི་འདི་དེ་སྦེ་ཨིན་མས་ཟེར་ཞུ་ནི་ལགས། ཏེ་ཨིན་དགོ་མི་འདི་ཡང་ཏེ་ང་བཅས་ར་གི་ཏེ་འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་32པ་གི་དོན་ཚན་དང་པ་ལྟར་དུ་འབད་བ་ཅིན་ཏེ་ནཱ་ལུ་ལྷག་སྟེ་ཕུལ་བ་ཅིན་ལགས། རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་སྤྱི་ཚོགས་ཀྱི་གནས་དབྱུང་ཁོ་ན་ལས་བརྟེན་ཏེ་བཏང་དགོཔ་འབད་ནི་འདི་གིས་ཏེ་འདི་ནང་ལུ་དེ་སྦེ་བཀོད་དེ་ཡོད་ནི་འདི་གིས་ཏེ་ད་ང་བཅས་ར་གི་གནས་དབྱུང་གི་བྱ་སྒོ་རིམ་པ་གི་བཅའ་ཡིག་འདི་མེད་ནི་འདི་གིས་ད་ང་བཅས་ར་རྩ་ཁྲིམས་ཅན་གྱི་གོ་གནས་འཆང་མི་ད་ང་བཅས་ར་རྩ་ཁྲིམས་ཅན་གྱི་གོ་གནས་འཆང་མི་ཟེརཝ་ད་ལུ་ཏེ་འདི་ནང་ལུ་དབྱེ་བ་ཁག་དྲུག་སྦེ་ཡོད་ལགས། དང་པ་ར་འབྲུག་གི་ཁྲིམས་སྤྱི་བློན་པོ་དང་མངོན་མཐོའི་ཁྲིམས་ཀྱི་འདུན་ས་གི་དྲང་དཔོན་ཚུ་འབདཝ་ད་ལུ་འདི་ནང་ལུ་ད་རྩ་ཁྲིམས་ཅན་གྱི་གོ་གནས་འཆང་མི་ལྔ་ཡོད་ཞུ་ནི་ལགས། དེ་ལས་ཁ་བ་ནང་ལུ་ཏེ་ཆེས་མཐོའི་ཁྲིམས་ཀྱི་འདུན་ས་གི་ཁྲིམས་སྤྱི་དང་དྲང་དཔོན་ཟེརཝ་ད་ལུ་འདི་ནང་ལུ་མི་གྲངས་བདུན་ཡོད་ཟེར་ཞུ་ནི་ལགས། དེ་ལས་བཙག་འཐུ་ལྷན་ཚོགས་ཀྱི་སྤྱི་ཁྱབ་ཟེརཝ་ད་འདི་ནང་ལུ་གཅིག་ལགས། དེ་ལས་རྩིས་ཞིབ་ཡོངས་ཁྱབ་ལགས་གཅིག་ལགས། འབྲུག་གི་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་ལགས་གཅིག། དེ་ལས་རྩིས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁྲི་འཛིན་འབདཝ་ད་ལུ་ཏེ་བསྡོམས་ཏེ་གཅིག་འབདཝ་ད་ལུ་ཏེ་ཨ་ནེམ་ཅིག་གི་དོན་ལུ་ཏེ་ད་ལྟོ་ཏེ་ད་ཁོང་གིས་ཏེ་རྩ་ཁྲིམས་ཆེན་མོ་གི་དགོངས་དོན་ལྟར་དུ་འབདཝ་ད་ལུ་ཏེ་ཡང་ཅིན་འཇོན་ཐང་མེདཔ་ཡང་ཅིན་ལྕོགས་གྲུབ་མེདཔ་ཡང་ཅིན་མི་དགེ་བའི་ཀུན་སྤྱོད་ཚབས་ཆེན་ཚུ་ཏེ་ང་བཅས་ར་གི་དུས་རྒྱུན་གྱི་ཕྱག་ལཱ་མཛད་པའི་སྐབས་ལུ་འདི་བཟུམ་ཏེ་བྱུང་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཁ་ངོ་སྐྱེལ་ས་ཅིག་མིན་འདུག་པ་ལགས། དབུལ་པོ་བཤལ་ས་ཅིག་མེད་པ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ང་བཅས་ཀྱི་ཏེ་ད་ཚོགས་སྡེ་གི་ཁ་ཐུག་ལས་འབྲུག་གི་གནས་དབྱུང་གི་བཅའ་ཡིག་ཏེ་2019ཅན་མ་འདི་འགོ་བརྩམ་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་མ་གཞི་གིས་ནཱ་ཏེ་འབྲུག་གི་རྩ་ཁྲིམས་ཆེན་མོ་ད་ང་བཅས་ཁྲིམས་ཀྱི་མ་འདི་ལུ་ར་ཏེ་ཧིང་སངས་ས་སྦེ་དེ་སྦེ་བཀོད་དེ་ཡོད་པ་ལུ་བརྟེན་ཏེ་གིས་སྦེ་ད་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ད་དུས་ཚོད་ཅིག་མ་རན་ག་མནོ་སྟེ་གིས་སྦེ་ཏེ་ཁ་ལུ་ཏེ་དེ་སྦེ་གི་ཚོགས་བཞུགས་ནང་ལུ་ཡང་ཏེ་གནས་དབྱུང་སྐབས་ལུ་ཡང་ཏེ་གསུང་གྲོས་གནང་། ད་འདི་གི་འགྲེལ་བཤད་འདི་ཚུ་ཡང་ཏེ་ཐུགས་ཁར་བསྣམས་ཏེ་གིས་སྦེ་ད་རེས་ཀྱི་ཏེ་གནས་དབྱུང་ནང་བཞུགས་མི་གི་ཏེ་ཆེ་མཐོ་ཅན་གྱི་འཐུས་མི་འདི་ཚུ་གིས་ཡང་ཏེ་ཁག་ཆེ་མནོ་སྟེ་གིས་སྦེ་ཏེ་གསུང་གྲོས་གནང་སྟེ་གིས་སྦེ་ཏེ་ད་རེས་ཏེ་ཚོགས་བཞུགས་ཉིནམ་གསུམ་པ་གི་འདི་ནང་ལུ་ཏེ་ངོ་སྤྲོད་ཕུལ་ཏེ་གིས་སྦེ་འདུག་ཞུ་ནི་ལགས། ད་ད་ཅི་ནཱ་མགར་ས་གི་ཆེ་མཐོ་ཅན་གྱི་འཐུས་མི་ལུ་ཞུ་དགོ་པས་ལགས། ད་དེ་ཡང་བདེན་པ་ཨིན་ག་མེན་ག་ང་ཞུ་ནི་མེད་ལགས། ད་ང་བཅས་ཀྱི་སྤྱིར་བཏང་གི་མཐོང་སྣང་ལུ་དང་ཚོར་སྣང་ལུ་ག་དེ་སྦེ་བྱུང་དོ་མི་གི་ཏེ་བསམ་འཆར་འདི་ཚུ་བཀོད་མི་ནང་འབད་བ་ཅིན་ད་རེས་རྒྱལ་ཡོངས་ཚོགས་སྡེ་གིས་དེ་བཟུམ་སྦེ་གི་ད་འབྲུག་གི་གནས་དབྱུང་གི་བྱ་སྒོ་གི་བཅའ་ཡིག་འདི་ཟིན་བྲིས་བཏབ་སྟེ་གིས་སྦེ་ངོ་སྤྲོད་ཕུལ་དགོ་མི་འདི་ད་ཚོགས་ཁང་འདི་ཆ་གཅིག་སྦེ་ཚོགས་ཁང་གཅིག་སྦེ་ འབྲེལ་བ་ཡོད་པའི་གི་ལྷན་ཁག་དང་བཙུགས་ཏེ་ལེ་ཤ་ཅིག་ཁར་འབྲེལ་བ་འཐབ་དགོཔ་འབདཝ་ད་ལུ་རྩ་ཁྲིམས་ཅན་གྱི་གཙུག་སྡེ་དང་འདི་ནང་གི་གོ་གནས་ཆགས་མི་འདི་ཚུ་གིས་ཏེ་གནམ་མེད་ས་མེད་ངོས་ལེན་ཅིག་ཡང་མེད། ཏེ་འདི་ནང་ལུ་བརྩི་བཀུར་དང་བརྩི་མཐོང་ཅིག་ཡང་མེད། འབདཝ་ད་ལུ་ཝའི་ད་ཁོང་ར་ཨིནམ་འདྲས་ཟེར་མནོ་བའི་གི་ཏེ་འདི་ཁར་ལུ་ཏེ་གོ་གནས་ཆགས་མི་ཚུ་དེ་སྦེ་ཨིན་མས། ད་འདི་ཏེ་ང་བཅས་རྒྱལ་ཁབ་ནང་ལུ་དུམ་གྲ་ཅིག་མི་བཏུབ་པས་མནོ་སྟེ་གིས་སྦེ་དེ་སྦེ་བརྩམས་བརྩམས་པའི་གི་ལོ་རྒྱུས་བཟུམ་ཅིག་གོ་ཡི། འདི་བདེན་ག་མི་བདེན་ག་ཟེར་མི་ཅིག་ལགས། ལགས་ལགས། ད་དང་པ་ར་ཏེ་ང་བཅས་ར་འབྲུག་མི་རྒྱང་བསྒྲགས་ཏེ་རེ་ཌི་ཡོ་གི་ཐོག་ལས་ཨིན་གཟིགས་མི་རྒྱང་མཐོང་ཊེ་ལི་བི་ཞཱན་གྱི་ཐོག་ལས་ཏེ་ད་གཟིགས་མི་ག་ར་ལུ་ཕྱི་རུ་བདེ་ལེགས་ཟེར་ཞུ་ནི། ད་ཅི་ཁ་ཏེ་ནཱ་རྒྱང་བསྒྲགས་ཀྱི་ང་བཅས་རང་བཞིན་ཐོན་སྐྱེད་དང་ཏེ་མཐའ་འཁོར་གནས་སྟངས་ཀྱི་ཚོགས་ཆུང་ད་རེས་ནཱ་གནས་ཡུན་གྱི་ཏེ་ད་བཅའ་ཡིག་གི་སྐོར་ལུ་ཏེ་ད་ནཱ་ལུ་མི་སེར་ལུ་ཁ་གསལ་སྦེ་ཞུ་ནི་གི་དོན་ལུ་ཏེ་འབོ་གནང་མི་འདི་ལུ་ཧིང་ཐག་མི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ནཱ་ལུ་ནཱ་ལུ་སྦེ་ད་ཁྲིག་ཁྲི་ར་མཇལ་ཚུགས་ནི་འདི་གིས་ལགས་སོ། སེམས་སེམས་དགའ་ཡི་ལགས། ད་མ་པ་ད་ཅི་གི་ད་ང་བཅས་འདི་བཟུམ་གྱི་ཏེ་ད་ང་བཅས་ར་གི་གནས་ཡུན་གྱི་ཏེ་རྒྱལ་བའི་སྣོད་བཅུད་ཀྱི་བཅའ་ཡིག་འདི་ཏེ་བརྩམ་དགོ་པའི་གི་འབྱུང་ཁུངས་དང་ཏེ་ད་ང་ར་གི་ཁྲི་འཛིན་གྱིས་ཞུ་མི་གི་འོག་ལུ་ཁ་སྐོང་ཅིག་དེ་ལས་ད་ལྟོ་ང་ར་ལུ་ཏེ་བཀོད་མི་གི་ལན་འདི་ཏེ་ནཱ་ལུ་མར་ཞུ་དོ་ཅིག་འབད་བ་ཅིན་ད་ང་བཅས་ར་ག་ད་ཕར་ལས་ཏེ་རྒྱལ་ཁབ་ནང་ལུ་དམངས་གཙོ་གི་ལམ་ལུགས་འགོ་བཙུགས་ཞིནམ་ལས་ཚུར་ཏེ་རྩ་ཁྲིམས་ཆེན་མོ་གི་དགོངས་དོན་ནང་ལུ་ཏེ་ད་ག་ཅི་ར་འབད་དེ་འབད་ཟེར་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་དལ་དབང་དང་ཏེ་གཞི་རྟེན་གྱི་ཐོབ་དབང་ཟེར་ཡོད་ལགས། ཏེ་ཨ་ནི་གཞི་རྟེན་གྱི་ཐོབ་དབང་འདི་ཚུ་ཏེ་ཁྲིམས་ཀྱི་ལམ་ལུགས་ལྟར་དུ་སྦེ་ཏེ་ལག་ལེན་འཐབ་དགོ་རོགས་ཅིག་འབད་བ་ཅིན་ཏེ་ད་ང་བཅས་ར་རྩ་ཁྲིམས་ཅན་གྱི་གོ་གནས་ཆགས་མི་འདི་ཚུ་ཡང་ཏེ་འགན་ཁུར་དང་འགན་འཁྲི་ཅིག་བཀལ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལགས། ཏེ་འདི་ཡང་ཏེ་ད་ཁ་ཙ་ཁ་ཙ་ད་ང་བཅས་ར་གི་ཚོགས་འཛོམས་ནང་ལུ་ང་གིས་ཞུ་ཡི། ང་བཅས་ར་རྩ་ཁྲིམས་ཆེན་མོ་བཞེངས་པའི་གི་ནམ་དུས་ལུ་ཏེ་འདི་མི་སེར་དང་གཅིག་ཁར་གྲོས་བསྟུན་འབད་བའི་གི་ནམ་དུས་ལུ་ཏེ་ཕར་བུམ་ཐང་ལུ་སྦེ་དབྱིན་ཟླ་ལྔ་པ་དབྱིན་ཚེས་དབྱིན་ལོ་2006ལུ་ཏེ་མི་དབང་འབྲུག་རྒྱལ་བཞི་པ་གིས་མི་སེར་ལུ་ག་ཅི་གསུངས་ཡི་གོ་ཟེར་བ་ཅིན་ད་ད་རེས་ང་བཅས་ཀྱིས་བཞེངས་སྦེ་ཡོད་པའི་གི་རྩ་ཁྲིམས་ཆེན་མོ་འདི་ནང་ལུ་རྩ་ཁྲིམས་ཅན་གྱི་གོ་གནས་ཆགས་མི་འདི་ཚུ་ཏེ་གནས་དབྱུང་བཏང་ནི་གི་ལམ་ལུགས་ཅིག་འགོ་བཙུགས་དོ་ཟེར་ལགས། ཏེ་དེ་སྦེ་འགོ་བཙུགས་དགོ་མི་འདི་གཙོ་བོ་ར་མི་སེར་ལུ་དབང་ཚད་སྤྲོདཔ་ཨིན་ཟེར་ལགས། ཏེ་མི་སེར་ལུ་དབང་ཚད་སྤྲོད་དགོ་མི་འདི་ག་ཅི་སྦེ་ཟེར་བ་ཅིན་མི་སེར་གྱིས་སྦེ་ཏེ་རང་གི་བློ་འདོད་ལྟར་དུ་རང་གི་ཏེ་ཁ་ཐུག་ལས་རང་མོས་དང་རྣམ་དག་གི་སྒོ་ལས་ཚོགས་རྒྱན་བཙུགས་ཏེ་གིས་སྦེ་གདམ་འཐུ་འབད་དེ་གིས་སྦེ་མི་ངོམ་འདི་སྤྱི་ཚོགས་ལུ་བཏང་། ཏེ་སྤྱི་ཚོགས་ནང་གི་འཐུས་མི་ཚུ་གིས་ཏེ་རྩ་ཁྲིམས་ཅན་གྱི་གོ་གནས་ཆགས་མི་འདི་ཚུ་ལུ་ཏེ་ད་གནས་དབྱུང་བཏང་ནི་གི་ཏེ་ལམ་ལུགས་གཞི་བཙུགས་དགོ་པའི་འདི་དེ་ལས་བརྟེན་ཏེ་ཨིན་ཟེར་ལགས། ཏེ་མ་གཞི་རྩ་ཁྲིམས་ཅན་གྱི་དགོངས་དོན་ལྟར་དུ་ད་རུང་རྩ་ཁྲིམས་ཅན་གྱི་གོ་གནས་ཆགས་མི་འདི་ཚུ་གཞན་ཐབས་ལམ་ག་ཅི་གི་ཐོག་ལས་ཁོང་གནས་དབྱུང་བཏང་ནི་གི་ཏེ་ཁོང་དགོངས་ཞུ་བཏང་ནི་གི་ཐབས་ལམ་མིན་ནུག་ལགས། ཨ་ནི་རྩ་ཁྲིམས་ཆེན་མོའི་དགོངས་དོན་ལྟར་དུ་སྤྱི་ཚོགས་ཀྱིས་སྦེ་ར་ཏེ་བཏང་དགོ་པའི་འོག་ལས་བརྟེན་ཏེ་གིས་སྦེ་ཏེ་དེ་ལས་བརྟེན་ཏེ་ཨིན་ཟེར། ཏེ་མ་པ་ད་ནཱ་གིས་གསུངས་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་ད་འབྲེལ་བ་ཡོད་པའི་གི་ཏེ་ལས་སྡེ་དང་ལྷན་ཁག་ག་ཅི་ར་འབད་དེ་འབད་ཟེར་རུང་གཙུག་སྡེ་ག་ར་དང་གཅིག་ཁར་འབྲེལ་བ་འཐབ་དགོཔ་ད་ལུ་ཏེ་འདི་གི་ཁོང་གི་ཁ་ཐུག་ལས་ངོས་ལེན་མེད་པ་མེན་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ར་འདི་བཟུམ་གྱི་ཏེ་སྟབས་མ་བདེཝ་མ་ཐོན་པའི་གི་སྔ་གོང་ལས་ད་ལྟོ་གནས་སྟངས་ལེགས་ཤོམ་ཡོད་པའི་གི་ནམ་དུས་ལས་ཏེ་དུས་ཚོད་ཅིག་བཏོན་ཏེ་གིས་སྦེ་ཏེ་བཅའ་ཁྲིམས་འདི་བཞེངས་ཚུགསཔ་འདྲཝ་ཅིག་འབད་བ་ཅིན་མ་འོངས་པ་ནང་ལུ་འདི་བཟུམ་གྱི་ཏེ་འདི་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ཐོན་པ་ཅིན་ཏེ་འདི་གིས་ལེགས་ཤོམ་འོང་ནི་ཨིན་པས་ཟེར། གལ་སྲིད་སྟབས་མ་བདེཝ་ཐོན་ཏེ་གིས་སྦེ་ཏེ་བཅའ་ཡིག་འདི་བཞེངས་པ་ཅིན་ཏེ་འདི་གོ་བ་སོ་སོ་འགྱོ་ནི་ཨིན་པས་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཅིག་ནཱ་ད་འཕྲོ་མཐུད་དེ་སྦེ་ནཱ་བཀྲ་ཤིས་དབྱངས་འཛིན་ཆོས་སྡེ་ཆོས་ཀྱི་འཐུས་མི་ལུ་ལགས། ཅིག་ད་ཅི་ནཱ་གིས་མི་མང་ལུ་ཞུ་དོ་བཟུམ་སྦེ་འབད་བ་ཅིན་ད་འབྲུག་གི་གནས་ཡུན་གྱི་བྱ་སྒོ་གི་བཅའ་ཡིག་འདི་ནང་ལུ་ཏེ་ག་ག་ཚུད་པའི་ནང་ཧིང་སངས་ས་སྦེ་ཞུ་གནང་ནི་པ་ལགས། འདི་ཚུ་མ་པ་འབྲུག་གི་རྩ་ཁྲིམས་ཆེན་མོ་གི་ཁྲིམས་ཀྱི་མ་འདི་ནང་ལུ་དེ་སྦེ་འཁོད་དེ་ཡོདཔ་འོང་ནི་མས། ཨིན་དེ་གིས་ར་འབད་རུང་ད་བཅའ་ཁྲིམས་འདི་ནང་ལུ་ཏེ་ཁྲིམས་ཀྱི་མ་འདི་ལུ་ཏེ་ད་དྲང་སྟེ་གིས་སྦེ་གཞན་མི་ཐེབས་བཀལ་ཐངས་ཡོད་ག་མེད་ག་ཟེར་མི་འདི་ང་ལུ་ཏེ་དོགས་པ་སྦོམ་སྦེ་ར་བྱུང་ཡི་ཞུ་ནི་ལགས། ད་མངོན་མཐོ་ཁྲིམས་ཀྱི་འདེམས་ས་དང་ད་ཆེ་མཐོ་ཁྲིམས་ཀྱི་འདེམས་ས་འབད་བ་ཅིན་ཁྲིམས་གཅིག་ལས་བརྒྱུད་དེ་གི་དྲང་དཔོན་ཚུ་ཨིན་མས། གཞན་མི་གི་ནང་ལུ་ཏེ་ག་ར་ཁྲི་འཛིན་ལྷན་འཛིན་འདི་ཚུ་ག་ནི་ཡང་མེད། གཙོ་འཛིན་དང་ཁྲི་འཛིན་འདི་ཚུ་ཙང་ཙ་ཚུདཔ་འབདཝ་ད་ཏེ་ཨ་ཙི་ཙི་འདྲ་མཉམ་ཅིག་ག་དེ་སྦེ་འགྱོ་ཚུགས་ག། ཏེ་འདི་གིས་ཨ་ཙི་མ་འོངས་པའི་ནང་ལུ་སྟབས་བདེ་མ་བདེཝ་མི་ཐོན་ག་ཟེར་མི་ཅིག་ལགས། ཨ་ནི་ཁ་གསལ་དགོ་ནི་མས་པ་ལགས། ལགས་སོ་ལགས། འདི་ད་ང་བཅས་གྲོས་བསྟུན་ལེགས་ཤོམ་ལེ་ཤ་ར་བྱུང་ཞུ་ནི་ལགས། ལགས། འདིའི་སྐོར་ལས་དེ་སྦེ་དེ་འབད་རུང་ད་འདི་ནང་ལུ་ད་ང་བཅས་ར་གི་གནས་དབྱུང་བཏང་དགོ་པའི་གི་ཏེ་མི་ངོམ་འདི་ཚུ་ཏེ་ད་རྩ་ཁྲིམས་ཅན་གྱི་གོ་གནས་ཆགས་མི་འདི་ཚུ་ག་ག་ཨིན་ན་འདི་ནང་གསལ་རི་རི་འཁོད་དེ་ཡོད་པ་ལས་བརྟེན་ཏེ་གིས་སྦེ་ད་ལྷན་འཛིན་ད་འདི་ཚུ་གིས་ཏེ་ད་ཅིག་འབད་བ་ཅིན་ང་བཅས་ར་གི་ཁྲི་འཛིན་དང་འདི་ཚུ་གིས་ཏེ་ད་གནས་དབྱུང་གི་ཐོག་ལས་སྦེ་བཏོན་བཏང་དགོཔ་ཨིན་པས། ཏེ་ཨིན་དེ་འབད་རུང་ཏེ་འདི་ཚུ་གིས་ཏེ་ད་གནས་དབྱུང་གི་བྱ་སྒོའི་རིམ་པ་དང་འཁྲིལ་ཏེ་སྦེ་འགྱོ་ནི་ཨིན་མས་ལགས། ཏེ་འདི་མེན་པའི་གི་ཏེ་ང་བཅས་ར་གི་ཏེ་ད་ངན་ལྷད་བཀག་སྡོམ་ལྷན་ཚོགས་ནང་འབད་བ་ཅིན་ཁོང་ལྷན་འཛིན་བཞི་དེ་ལས་ ཞི་གཡོག་ལྷན་ཚོགས་ནང་འབད་བ་ཅིན་ལྷན་འཛིན་བཞི་ཨ་ནི་ཡོད་མི་འདི་ཚུ་གིས་ཏེ་ད་ཁོང་ར་གི་ད་རང་རང་སོ་སོ་གི་གཙུག་སྡེ་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་དེ་སྦེ་ཏེ་ད་ཏེ་བྱ་བའི་གནད་སྤྱོད་དང་མ་འཁྲིལ་བའི་ལ་སོགས་པ་མི་དགེ་བའི་གི་ད་ཏེ་ཀུན་སྤྱོད་ཚབས་ཆེན་འདི་ཚུ་དེ་སྦེ་བྱུང་འདྲཝ་ཅིག་འབད་བ་ཅིན་འདི་དང་འཁྲིལ་ཏེ་གིས་སྦེ་བཏོན་བཏང་ནི་གི་བྱ་སྒོ་རིམ་པ་འདི་རང་རང་སོ་སོ་གི་བཅའ་ཁྲིམས་ནང་ཚུད་དེ་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ནང་ལུ་ཚུད་དགོ་མི་འདི་ད་ཅི་ང་གིས་ནཱ་ལུ་ཏེ་དགུང་ལོ་ལྷག་སྟེ་ཕུལ་མི་འདི་ཚུ་གིས་ཏེ་རྩ་ཁྲིམས་ཅན་གྱི་སྒོ་ནས་འཆང་མི་འདི་ཚུ་རྐྱངམ་ཅིག་ཨིན་ཟེར་ཞུ་ནི་ཨིན་ལགས། ལགས། ད་ཅི་ནཱ་ཁྲི་འཛིན་ལུ་ལགས། ད་ཁྱེད་ཀྱིས་ཅིག་ཚུད་པའི་ཁ་ཐུག་ལས་ལགས། ད་ཅི་ད་རུང་ར་ད་མི་མང་གི་ཁ་ཐུག་ལས་དོགས་པ་འདི་འདི་ར་ཨིན་མས་ལགས། ད་མ་གཞི་གི་ཁྲིམས་འདི་ཡང་ལོགས་སུ་སྦེ་གསལ་རི་རི་སྦེ་བཀོད་དེ་འོང་ག་ཡང་མི་ཤེས། ད་རེས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ད་འབྲུག་གི་རྩ་ཁྲིམས་ཆེན་མོ་གི་གཙུག་སྡེ་གི་འདི་ནང་ལུ་ད་རྩ་ཁྲིམས་ཅན་གྱི་ཏེ་སྒོ་ནས་འཆང་མི་ཚུ་གིས་དེ་ལས་དེ་བཟུམ་མའི་འབྲུག་གི་གནས་ཡིག་གི་བྱ་སྒོ་གི་བཅའ་ཡིག་འདི་བརྩམས་འབདཝ་ད་ལུ་ད་རྒྱལ་ཡོངས་སྤྱི་ཚོགས་འདི་ནང་གི་ཏེ་ཆོས་དད་ཅན་གྱི་འཐུས་མི་ཏེ་རྒྱལ་ཡོངས་ཚོགས་སྡེ་ཚོགས་འདུ་ནང་འབད་བ་ཅིན་གཞུང་དང་ལྡོག་ཕྱོགས། ཚོགས་སྡེ་ནང་འབད་བ་ཅིན་ནཱ་ཆོས་དད་ཅན་གྱི་འཐུས་མི་འདི་ཚུ་གིས་ནཱ་བུ་ལུ་ཡང་དེ་བཟུམ་གྱི་སྲིད་བྱུས་ཡོད་ག་མེད་ག་ཟེར། ཏེ་འདི་ད་མི་སེར་འབད་དགོཔ་འདི་དང་པ་ར་དགོཔ་འདི་ག་འདུག་ཟེར་བ་ཅིན་ཏེ་མི་སེར་གྱི་བཙག་འཐུ་གྲུབ་པ་ལས་བརྟེན་ཏེ་སྦེ་འདི་ཚུ་ནང་དགོཔ་འདི་གནས་དབྱུང་འདི་འདི་ག་ཅི་ཟེར་མས་པ་ལགས། དང་པ་ར་འདི་ག་དེ་སྦེ་ཡོད་ག་ལགས། མི་སེར་གྱིས་མི་མཁྱེན་མས་ལགས་མངམ་གིས་ར། ལགས། བཀའ་དྲིན་ཆེ་ལགས། ད་དང་པ་ར་འདི་མ་ཞུ་གི་ཧེ་མ་ར་ལགས། ཏེ་ད་ཅི་ང་ར་མཉམ་རོགས་ཚུ་གིས་ཞུ་མི་གུ་ཏེ་དུམ་གྲ་ཅིག་ཁ་སྐོང་དུམ་གྲ་ཅིག་ཞུ་ནི་ལགས། འཕྲོ་མཐུད་དེ་སྦེ་འདི་ནང་ལུ་ཏེ་ད་ང་བཅས་ར་གི་རྩ་ཁྲིམས་ཅན་གྱི་སྒོ་ནས་འཆང་མི་ཚུ་ལུ་ཏེ་ད་ནཱ་ལས་ཕར་ལུ་ང་བཅས་ཀྱིས་ཁྲིམས་འདི་བཟོ་བཅའ་ཡིག་འདི་བཞེངས་འབདཝ་ད་ལུ་ཏེ་ག་ར་ད་འབདན་ཏེ་འདི་ནང་ལུ་ཏེ་རྩ་ཁྲིམས་ཅན་གྱི་སྒོ་ནས་འཆང་མི་ཚུ་གདམ་ནི་མས། ད་འབདན་ཨ་ནི་སྦེ་ཨིན་མས་ཟེར་བའི་གི་ཏེ་ཐུགས་བསམ་དེ་སྦེ་བཞེས་ར་མི་དགོ་ཟེར་ཞུ་ནི་ལགས། ཏེ་རྩ་དང་སྤུ་ལས་དེ་སྦེ་མེན་ཟེར་ཞུ་ནི་ལགས། གཙོ་བོ་ར་ང་བཅས་ཀྱིས་འདི་ནང་ལུ་ལེགས་བཅོས་འབད་དགོཔ་འདི་ལེགས་ཤོམ་སྦེ་གཙོ་བོ་ར་ཁྲིམས་ལེགས་ཤོམ་སྦེ་ཧ་གོ་དགོཔ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཁྲིམས་འདི་ལས་བརྟེན་ཏེ་སྦེ་ང་བཅས་ར་ནཱ་ལས་ཕར་ལུ་རྩ་ཁྲིམས་ཅན་གྱི་སྒོ་ནས་འཆང་མི་ཚུ་འབད་རུང་འགན་འཁྲི་དང་འགན་ཁུར་འདི་ཚུ་དེ་ལས་བརྟེན་ཏེ་སྦེ་སྒྲིང་སྒྲི་སྦེ་འབག་ཚུགསཔ་དང་དེ་ལས་གཞུང་སྐྱོང་ལེགས་སྡེ་འདི་ཚུ་ལེགས་ཤོམ་སྦེ་ཡར་རྒྱས་གཏང་ནི་ལུ་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། དེ་གིས་མ་ཚད་ང་བཅས་ར་ཁག་ཆེ་ཤོས་ཅིག་སེམས་ཁར་བཞག་དགོཔ་འདི་ཁྲིམས་འདི་ལས་བརྟེན་ཏེ་སྦེ་ཁྲིམས་འདི་གིས་སྦེ་ང་བཅས་ར་གི་རྩ་ཁྲིམས་ཅན་གྱི་སྒོ་ནས་འཆང་མི་ཚུ་ཚུལ་མིན་གྱི་ཐོག་ལས་སྦེ་ནཱ་ལས་ཕར་མ་འོངས་པ་ནང་ལུ་བཏོན་བཏང་ནི་ལས་བཀག་དམ་འབད་ཚུགསཔ་ལགས། དེ་གིས་ཏེ་ཨ་ནི་ལས་བརྟེན་ཏེ་སྦེ་ཏེ་ང་བཅས་ཀྱི་བཅའ་ཁྲིམས་འདི་བཅའ་ཡིག་འདི་བཞེངས་དགོ་མི་འདི་དེ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་ལགས། ལགས། དེ་ལས་གཅིག་འདི་ཏེ་ད་ང་བཅས་ཀྱི་ད་ནཱ་ང་བཅས་མཉམ་རོགས་ཀྱི་ཁ་ཐུག་ལས་ད་གཙུག་སྡེ་འདི་ཚུ་ད་ང་བཅས་ར་ཏེ་རྩ་ཁྲིམས་ཅན་གྱི་སྒོ་ནས་འཆང་མི་ཚུ་ག་དེ་ཨིན་ན་དེ་ནང་ལུ་ཏེ་ནཱ་ལ་ལུ་མ་ཚུད་པས་ག་དེ་སྦེ་ཨིན་ན་ཟེར་མི་འདི་ལུ་འབདཝ་ད་ལུ་ང་བཅས་ཀྱིས་འདི་ཏེ་མ་པ་ང་བཅས་ར་གི་རྩ་ཁྲིམས་ཆེན་མོ་གི་དགོངས་དོན་ལྟར་དུ་སྦེ་ཏེ་ང་བཅས་ར་རྩ་ཚན་31ནང་འབད་བ་ཅིན་དེ་ནང་ལུ་ཏེ་ཧིང་སངས་ས་སྦེ་ཚུད་དེ་འདུག་ཟེར་ཞུ་ནི་ལགས། སྒོ་ནས་འཆང་མི་ཚུ་ད་ཅི་ནི་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཏེ་ཨ་ནི་དང་ལྟ་དྲངས་ཏེ་སྦེ་ཏེ་ང་བཅས་ཀྱི་ནཱ་ལས་མར་ལུ་ཏེ་ནཱ་ལུ་ཚུད་ཚུདཔ་ཨིན་ཟེར་ཞུ་ནི་ལགས། མ་གཞི་ནཱ་གིས་གསུང་དོ་བཟུམ་སྦེ་ང་བཅས་ར་གིས་ང་བཅས་གསུང་གྲོས་བྱུང་ཡི་ལགས། ཡར་ལུ་མ་པ་ང་བཅས་ཀྱིས་ད་ནཱ་ལས་ཕར་ལུ་ཏེ་གཙུག་སྡེ་སོ་སོ་འདི་ཚུ་གི་ལྷན་འཛིན་འདི་ཚུ་ཡང་ཏེ་ཁོང་ཡང་ཏེ་དེ་ནང་ལུ་ཚུད་དགོཔ་དགབ་དགོཔ་ཅིག་འདུག་ཟེར་དེ་སྦེ་གསུང་གྲོས་བྱུང་ཡི་ཟེར་ཞུ་ནི་ལགས། ལགས། ཨིན་རུང་ར་ང་བཅས་རྩ་ཁྲིམས་ཆེན་པོ་འདི་ལེགས་ཤོམ་སྦེ་མཇལ་བལྟཝ་ད་ལུ་དེ་ནང་ལུ་ཏེ་ཁ་གསལ་སྦེ་འདུག། དེ་ལས་བརྟེན་ཏེ་སྦེ་ཏེ་ནཱ་ལུ་ད་ལྟོ་ང་བཅས་ཀྱི་ཏེ་བཅའ་ཡིག་འདི་ནང་ལུ་དེ་སྦེ་ཚུད་མ་ཚུགས་ཟེར་ཞུ་ནི་ལགས། ད་ནཱ་ལས་མར་ལུ་ཏེ་ནཱ་གིས་གསུང་མི་གི་ཏེ་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་ཡང་ཏེ་ད་ཡར་གཞུང་སྐྱོང་གི་ད་ཚོགས་འདུ་ནང་འབད་བ་ཅིན་ཏེ་ལྡོག་ཕྱོགས་དང་གཞུང་སྐྱོང་ཟེར་ཡར་ལུ་རྩོད་བསྡུར་རྐྱབ་ད་ལུ་ཏེ་གནམ་མེད་ས་མེད་ཨ་ནི་སྦེ་འགྱོ་སྦེ་སྦེ་ཏེ་ད་ཨ་ནི་སྦེ་འདུག། ང་བཅས་ཚོགས་སྡེ་ནང་ལུ་ཡང་ག་དེ་སྦེ་འདུག་ག་ཟེར་གི་ང་ར་གི་དྲི་བ་གོ་བ་ལེན་ཐངས་འབད་བ་ཅིན་དེ་སྦེ་ཧ་གོ་ཡི་ཟེར་ཞུ་ནི་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ཚོགས་སྡེ་ནང་ལུ་ཡང་དེ་སྦེ་ར་ཡོད་ཟེར་ཞུ་ནི་ལགས། ང་བཅས་ཐ་ན་ལུ་ང་བཅས་ར་ཚོགས་ཆུང་གཅིག་གི་ནང་འབད་རུང་ཡང་དེ་ནང་ལུ་ཡང་རྩོད་བསྡུར་འབད་ནི་ཡོད་ཟེར་ཞུ་ནི་ལགས། གཅིག་གཅིག་ལུ་ཡང་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་མར་ལུ་གསུང་གྲོས་འདི་མ་བཏུབ་བཏུབ་མ་ལང་ལངམ་མ་ཚང་ཚངམ་སྦེ་ར་ཧིང་སངས་ས་སྦེ་ར་ཏེ་གསུང་གྲོས་འདི་ལེགས་ཤོམ་སྦེ་གྲོས་བསྟུན་ག་ཅི་གི་ཐད་ཁར་འབད་རུང་ཡང་དེ་སྦེ་ར་གནང་སྟེ་སྦེ་མར་ལུ་ཏེ་རྩོད་བསྡུར་འདི་ཚུ་ལེགས་ཤོམ་སྦེ་ར་བྱུང་སྟེ་སྦེ་ཏེ་ཐག་ཨ་ནི་སྦེ་བཅད་པས་ཟེར་ཞུ་ནི་ལགས། ལགས། ད་ཅི་ད་འཕྲོ་མཐུད་དེ་ནཱ་ཞུ་མི་འདི་ལགས། ཅིག་ད་ད་རུང་ང་གིས་ཁ་སྐོང་སྦེ་དེ་སྦེ་ཡང་ཅིག་ཞུ་འགྱོ་ཅིག་འབད་བ་ཅིན་ཅིག་འདི་ད་སྤྱིར་བཏང་གི་མི་སེར་དོགས་པ་འདི་ལགས། ད་ང་བཅས་ཀྱི་ད་སྤྱི་ཚོགས་ད་ཚོགས་འདུ་ནང་འབད་རུང་ཚོགས་སྡེ་ནང་འབད་རུང་ག་ར་མི་སེར་གྱི་ཏེ་བཙག་འཐུ་གྲུབ་སྟེ་གིས་སྦེ་ནཱ་ལུ་བཏང་བཏངམ་གི་ཏེ་འཐུས་མི་ཙང་ཙང་ཨིན་ཟེར་ལགས། གནས་ཡུན་འདི་དང་པ་ར་རང་གིས་དེ་ནང་ལུ་ཏེ་ཕྱག་ཕྱིད་ཞུ་མ་ཚུགས་ཏེ་གྲུབ་འབྲས་ཅིག་སྟོན་མ་ཚུགསཔ་འདྲ་ཞུ་བ་ཅིན་དེ་ནང་ལུ་མི་སེར་གྱིས་ཏེ་དེ་ནང་ལུ་དལ་དབང་དང་གཞི་རྟེན་ཐོབ་དབང་གི་ཐོག་ལས་སྦེ་དང་པ་ར་འདེམས་ངོ་དང་ཏེ་གཞུང་འབད་རུང་ག་འབད་རུང་ཏེ་བཏང་དགོ་པས་ཟེར་བའི་གི་ཚོར་སྣང་འདུག་པ་ལགས། དེ་ཚུ་ཁྲིམས་ཀྱི་ཐོག་ལས་ག་དེ་སྦེ་ཡོད་ག་ཟེར་མི་དོགས་སེལ་ཅིག་ལགས། བཀའ་དྲིན་ཆེ་ལགས། ད་ང་བཅས་ད་རྒྱལ་ཡོངས་ཚོགས་སྡེ་དང་ཏེ་ཚོགས་འདུ་འབདཝ་ད་ལུ་དུམ་གྲ་ཅིག་ཏེ་འགན་ཁུར་འབག་ཐངས་འདི་དུམ་གྲ་ཅིག་ཏེ་ང་བཅས་ར་སོ་སོ་སྦེ་ཏེ་གོ་བ་ལེན་དགོ་ཟེར་ཞུ་ནི་ལགས། ཏེ་ང་བཅས་ར་ཚོགས་འདུ་གི་ནང་འབད་བ་ཅིན་ལྡོག་ཕྱོགས་འབད་རུང་འདྲ་གཞུང་སྐྱོང་འབད་རུང་འདྲ་ཏེ་ད་ཁོང་གི་ཏེ་ཁོང་ར་གི་འདེམས་ཁོངས་རང་རང་ས་གི་ཏེ་འདེམས་ཁོངས་ནང་ལས་ཕར་གྱི་ཏེ་ལཱ་འགན་འདི་ཚུ་གོང་འཕེལ་གྱི་ཕྱག་ལཱ་འདི་ཚུ་ལུ་ཏེ་གཙོ་བོ་བཏོན་སྦེ་སྦེ་ཁོང་གིས་མར་ལུ་འབྲེལ་བ་འཐབ་དགོ་པས་ཟེར་ཞུ་ནི་ལགས། ང་བཅས་ཚོགས་སྡེ་གི་ཐད་ཁར་ལྷོདཔ་ད་ལུ་གཙོ་བོ་འདི་ར་ང་བཅས་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ལུ་བརྟེན་ཏེ་སྦེ་མང་ཤོས་འདི་ར་མང་ཤོས་ཅིག་ར་ང་བཅས་རྒྱལ་ཡོངས་ཀྱི་ད་བཅའ་ཡིག་འདི་ཚུ་ ཏེ་བཅའ་ཁྲིམས་འདི་ཚུ་བཞེས་ནི་གི་སྲིད་བྱུས་འདི་ཚུ་ལུ་ཞིབ་དཔྱད་འབད་ནི་གི་དབྱེ་ཞིབ་འབད་ནི་གི་བསྐྱར་ཞིབ་འབད་ནི་གི་ཚོགས་ཁང་ཅིག་འབདཝ་ལུ་བརྟེན་ཏེ་ཏེ་ང་བཅས་ཀྱིས་ཤུགས་འདི་ཏེ་དེ་ཁར་ར་བཏོན་དོ། རྒྱལ་ཡོངས་ཀྱི་ང་བཅས་ར་གི་རྒྱལ་ཁབ་ལུ་ཕན་མི་གི་འདི་ལུ་ར་ཏེ་ཤུགས་བཏོན་དགོཔ་སྦེ་ཡར་སོ་ཡི་ཟེར་ཞུ་ནི་ལགས། ཨིན་རུང་ར་ང་བཅས་ཀྱི་ང་བཅས་ར་གི་འདེམས་ཁོངས་ནང་ལུ་ང་བཅས་ར་གི་རྫོང་ཁག་ནང་ལུ་ཡང་ཏེ་ཕར་གོམ་བགྲོད་ལྟ་སྐོར་ནང་འགྱོ། ང་བཅས་ཕར་གྱི་སྟབས་བདེཝ་མ་བདེཝ་སྲིད་བྱུས་ཀྱི་ཁ་ཐུག་ལས་འབད་རུང་ཁྲིམས་ལུགས་ཀྱི་ཁ་ཐུག་ལས་འབད་རུང་ཏེ་ལམ་ལུགས་ག་ཅི་གི་ཐད་ཁར་འབད་རུང་ཡང་ཏེ་ང་བཅས་ཀྱིས་ཏེ་ནཱ་ལུ་གསུང་གྲོས་འདི་ཕར་ལས་ཕར་གྱི་མི་སེར་གྱི་བསམ་འཆར་འདི་ཚུ་བསྡུ་ལེན་འབད་ཞིནམ་ལས་ཏེ་གྲོས་བསྟུན་དེ་སྦེ་ར་འབད་དེ་ཏེ་ང་བཅས་ཀྱིས་བསྟུན་གྲོས་དེ་སྦེ་རྐྱབ་སྟེ་སྦེ་ཏེ་ནཱ་ལུ་ཏེ་དེ་སྦེ་གསུང་གྲོས་དེ་སྦེ་བྱུང་དོ་ཟེར་ཞུ་ནི་ལགས། ལགས་ལགས། ད་མ་པ་ལྟ་མ་ཡང་ཨིན་ནི་ད་ཨིན་ཏེ་ར་འབད་རུང་ལྟ་མ་ད་ཏེ་འདི་ང་བཅས་ཀྱི་དོན་ཚན་འདི་ཏེ་རྒྱ་ཆེ་ཅིག་འབདཝ་ད་ལུ་ཐད་ཐད་དུས་ཚོད་མི་ཐོབ་པས། ལགས་མགར་ས་ཆོས་སྡིངས་སྤྱི་འཐུས་འཐུས་མི་ཁ་ཐུག་ལས་ཅིག་ད་ང་བཅས་ཀྱི་འབྲུག་གི་རྩ་ཁྲིམས་ཆེན་པོ་གི་བཙུགས་ཏེ་ཚུ་ནང་ལྷག་པར་དུ་གོ་གནས་འཆང་མི་གི་ཏེ་འདི་ཚུ་ལུ་ད་གནས་དབྱུང་བཏང་ནི་གི་ད་བཅའ་ཡིག་འདི་ད་ངོ་སྤྲོད་ཕུལཝ་ད་ལུ་ཏེ་འདི་ག་ར་གིས་རྒྱབ་སྐྱོར་གནང་སྟེ་གི་སྦེ་ཆ་འཇོག་གནང་སྟེ་གི་སྦེ་བཅའ་ཁྲིམས་ལུ་འགྱུར་འོང་ཟེར་བའི་གི་རེ་བ་འདི་ང་བཅས་སྨོན་ལམ་ཨིན། ཨ་ནི་འབདཝ་ད་ལུ་ཅིག་གནས་དབྱུང་བཏངམ་ད་ལུ་འདི་གི་བཏང་ཐངས་ཀྱི་ལམ་ལུགས་ཅིག་དགོ་པས་ལགས། གཞི་ག་ཅི་ལུ་བརྟེན་ཏེ་གི་སྦེ་ཨ་ནི་འདི་ནང་ལུ་བཅའ་ཡིག་འདི་ནང་ག་ཅི་ར་ཚུད་དེ་ཡོད་ལགས། ད་ཡང་ཞབས་ཏོག་ཕུལ་མི་གི་སྡེ་ཚན་ནང་འབད་བ་ཅིན་ཞབས་ཏོག་འདི་ད་རེས་ནངས་པ་མ་ཕུལ་མ་ཚུགས་པར་ད་ཟླཝ་ལས་བཅད་དེ་གི་སྦེ་འབད་མི་ཚུ་ལུ་ཨིན་ན་ཡང་ན་རང་གི་གཟུགས་ཁམས་ལུ་བརྟེན་ཏེ་གི་སྦེ་ཨིན་ན་ད་འདི་ཨ་ཙི་ཙི་ཧིང་སངས་ས་སྦེ་ལགས། ལགས་སོ་ལགས། གནམ་མེད་ས་མེད་ད་དྲི་བ་ཁག་ཆེ་ཏོག་ཏོ་འདི་གསུངས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་དང་པ་ང་ར་གི་དྲི་བ་ཐད་ཀར་དུ་མ་འགྱོ་ཧེ་མ་ཏེ་ངེའི་མཉམ་རོགས་གཉིས་ལུ་བཀོད་མི་དྲི་བ་འདི་ཨ་ཙི་ཅིག་ཁག་ཆེ་ཏོག་ཏོ་སྦེ་ལགས། ཏེ་ཡོདཔ་ལས་བརྟེན་ཏེ་ང་རའི་ཁ་ཐུག་ལས་ཨ་ཙི་ཅིག་ཁ་སྐོང་སྦེ་ཞུ་བ་ཅིན་ད་མ་པ་ནཱ་ལས་འབད་གི་ད་ཅི་ཅིག་འདི་ག་ཅི་གསུངས་ད་ཟེར་བ་ཅིན་ད་རྩ་ཁྲིམས་ཅན་གྱི་ཏེ་གོ་གནས་འཆང་མི་འདི་ཚུ་ཏེ་ད་གནས་དབྱུང་བཏང་ནི་ནང་ལུ་འདི་ག་ར་ད་ཡར་ལྷན་འཛིན་སྤྱི་ཁྱབ་དེ་ལས་རྩིས་ཁུངས་ཡོངས་ཁྱབ་དེ་བཟུམ་སྦེ་ཁྲི་འཛིན་དེ་ཚུ་ཨིན་པས། ཏེ་ཁོང་མངོན་མཐོ་དང་ཆེ་མཐོའི་ཁྲིམས་ཀྱི་འདུན་ས་གི་དྲང་དཔོན་དེ་ཚུ་ཡང་ཏེ་འདི་གི་གྲངས་སུ་ཚུདཔ་ད་འདི་གིས་ཁྱེད་ཀྱིས་ག་དེ་སྦེ་བཏུབ་པས་གོ་ཟེར། ཏེ་འདི་གི་ལན་འདི་ད་ང་རའི་ཁ་ཐུག་ལས་ཞུ་བ་ཅིན་ད་ང་བཅས་ར་སླབ་སྲོལ་ཡོད་ལགས། རྒྱལཔོ་ལུ་གཅིག་འབངས། འབངས་ལུ་དགོཔ་བདེ་སྐྱིད། བདེ་སྐྱིད་ཀྱི་རྩ་བ་ཁྲིམས་ཟེར་ལགས། ཏེ་ད་ཁྲིམས་འདི་ཏེ་མེད་ཐབས་མེདཔ་འདི་ནང་དོན་ཨིན་ལས། ཏེ་མངོན་མཐོ་དང་ཆེ་མཐོ་ཟེར་བའི་སྒང་ལས་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ཁྲིམས་ཀྱི་གནས་ཚད་སྤྱི་ཚོགས་ཀྱི་འོག་ལུ་ར་ཏེ་འདི་ཨིན་ཟེར་ཞུ་ནི་ལགས། ལགས། ཏེ་ཨ་ནི་འབད་ནི་འདི་གིས་འདི་ནང་ལུ་ཕྱག་ལཱ་གནང་མི་ནམ་དུས་ལུ་ཏེ་རོགས་འདི་ཁོང་རྩ་ཁྲིམས་ཆེན་མོ་བཞེངས་པའི་ནམ་དུས་ལུ་ཡང་ཏེ་ཁོང་ར་རོགས་ཏེ་རྒྱལ་བ་སྔོན་བྱོན་གོངམ་ཚུ་གིས་ཏེ་ཐུགས་བཞེད་རྒྱ་ཆེ་ས་ལས་གནང་སྟེ་གི་སྦེ་ད་དྲང་དཔོན་འདི་ཚུ་གིས་ཡང་ཏེ་འདེམས་ཁྲིམས་བཟོ་སྟེ་འདུག་པ་ལགས། ཏེ་ཨ་ནི་ཚུ་གིས་ཕྱག་ལཱ་གནང་མི་ནམ་དུས་ལུ་རང་མོས་དང་རྣམ་དག་གི་སྒོ་ལས་ཏེ་མི་སེར་ལུ་ཐད་ཀར་དུ་ཕན་ཐོགས་སྦེ་ཏེ་ཕྱག་ཞུ་ཚུགས་ནི་གི་དོན་ལུ་ཏེ་ཁོང་གིས་ཡང་རྩ་ཁྲིམས་ཆེན་མོ་ནང་ལུ་ཏེ་རྩ་ཁྲིམས་ཆེན་མོའི་གོ་གནས་འཆང་མི་དང་གཅིག་ཁར་ཁོ་ར་དྲང་དཔོན་འདི་ཚུ་ཏེ་འཁོད་དགོཔ་འདི་དེ་ལས་བརྟེན་ཏེ་གི་སྦེ་ཨིན་པས་ཟེར་ལགས། ལགས། ད་ཨིན་ཟེརཝ་ད་ལུ་ཏེ་ད་ནཱ་ལས་འབད་གི་གསུངམ་ཨིན་པས། ད་ང་བཅས་ཀྱིས་དེ་བཟུམ་གྱི་གནས་དབྱུང་བཏང་ནི་གི་དོན་ལུ་ཏེ་ད་གཞི་འདི་ཏེ་ག་ཅི་གི་གུ་ལུ་བཞག་སྟེ་གི་སྦེ་ཏེ་འབད་ནི་ཨིན་ན་ཟེར། ད་གནས་དབྱུང་གི་ལོ་རྒྱུས་འདི་ཐོནམ་ད་ལུ་ད་ཁག་ཆེ་ཏོག་ཏོ་འདི་ར་ཏེ་ཨ་ནི་ཨིན་ཟེར་ཞུ་ནི་ལགས། དང་པ་ཏེ་ད་ང་བཅས་ར་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་གི་སྦེ་ཏེ་མི་ངོམ་ཅིག་ལྕོགས་གྲུབ་མེདཔ་ཐལ་སོང་པ་ཅིན་ཟེར་ལགས། དེ་ལས་ཡང་ན་འཇོན་ཐང་མེདཔ་ཐལ་སོང་པ་ཅིན། ཡང་ན་མི་དགེ་བའི་ཀུན་སྤྱོད་ཚབས་ཆེན་གྱི་གནད་དོན་ལས་ཏེ་ཐོན་སོང་པ་ཅིན་ཏེ་དེ་ཚུ་ཨ་ནི་ཚུ་གུ་ལུ་ཏེ་གཞི་བཞག་སྟེ་གི་སྦེ་ཏེ་གནས་དབྱུང་བཏང་ནི་གི་བྱ་སྒོའི་ལམ་ལུགས་སྒྲིག་དགོཔ་འདི་ལས་བརྟེན་ཏེ་གི་ཨིན་ཟེར་ཞུ་ནི་ལགས། ཏེ་ད་དེ་ཚུ་འགྲེལ་བཤད་སྦེ་ཞུ་བ་ཅིན་ལེ་ཤ་ཡོད། ཏེ་ད་མ་དུས་ཚོད་ཐོབ་དགོ་ད་ཏེ་རེ་རེ་བཞིན་དུ་ཞུ་གེ་ཟེར་ཞུ་ནི། ལགས་སོ། དེ་འབདཝ་ད་ལུ་ཏེ་མ་པ་ནཱ་གིས་ཧ་ལམ་ཅིག་སྡེ་ཚན་དག་པ་ཅིག་ཏེ་གསུངས་གནང་སྟེ་དེ་འབདཝ་ད་ལུ་ད་འདི་གནས་དབྱུང་གི་དོན་ལས་འགྲེལ་བཤད་ད་ག་གིས་ཕུལ་དགོཔ་སྨོ་དེ་ལགས། ད་ཨ་ནི་གནས་དབྱུང་གི་དོན་ལས་འགྲེལ་བཤད་འདི་ད་རྩ་ཁྲིམས་ཆེན་མོ་གི་དགོངས་དོན་ལྟར་དུ་དེ་ལས་འདི་བཟུམ་སྦེ་ད་ཁོང་ར་གི་གཙུག་སྡེ་རང་རང་སོ་སོ་གི་ཏེ་བཅའ་ཁྲིམས་ནང་ལུ་ཡང་དེ་ཚུ་ད་ག་ར་བཀབ་སྟེ་ཡོད་ཟེར་ཞུ་ནི་ཨིན་ལགས། ལགས། གལ་སྲིད་ད་ལྕོགས་གྲུབ་མེདཔ་ཟེར་མི་འདི་ག་དེམ་ཅིག་ལུ་གོ་ནི་ཨིན་ན། དེ་ལས་དེ་བཟུམ་སྦེ་འཇོན་ཐང་མེདཔ་ཟེར་མི་འདི་ག་དེམ་ཅིག་ལུ་གོ་ནི་ཨིན་ན། ཏེ་མི་དགེ་བའི་ཀུན་སྤྱོད་ཚབས་ཆེན་ལས་འགལ་བ་ཟེར་མི་འདི་ཏེ་ཨ་ནི་ཚུ་ཏེ་ག་དེ་སྦེ་གོ་ནི་ཨིན་ན། ཁོང་ར་གི་བཅའ་ཁྲིམས་ནང་ལུ་འདི་མ་བཏུབ་བཏུབ་སྦེ་ར་ཏེ་ངེས་ཚིག་འདི་ཚུ་ཏེ་བཀོད་དེ་གི་ཡོད་ཟེར་ཞུ་ནི་ཨིན་ལགས། ཏེ་འདི་ནང་དོན་ལས་ཏེ་དོན་བཅུད་བསྡུ་སྟེ་གི་སྦེ་རྩ་ཁྲིམས་ཆེན་མོ་ནང་ཡོད། འདི་ནང་དོན་ལས་རྒྱས་ཤིང་རྒྱསཔ་འདི་ཏེ་རང་རང་སོ་སོ་གི་གཙུག་སྡེ་གི་བཅའ་ཁྲིམས་ནང་ལུ་ཡོདཔ་མ་ཚད་ཏེ་ད་རེས་ང་བཅས་ཀྱི་གནས་དབྱུང་གི་ཏེ་བྱ་བའི་གནད་སྤྱོད་ཀྱི་ཏེ་བཅའ་ཡིག་ནང་ལུ་ཏེ་འདི་ཚུ་ག་ར་ཆུ་བསིལ་བ་ཆུ་དྭངས་མ་ཉ་གསལཝ་སྦེ་ཏེ་བཀོད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་བཀྲིས་གཡང་རྩེ་གི་ཆེ་བསྟོད་ཅན་གྱི་འཐུས་མི་ལུ་ལགས། ད་ཅི་ཕྲང་སྟེ་ར་ཞུ་དགོ་ལགས། ད་བཅའ་ཁྲིམས་དང་སྒྲིག་གཞི་ལམ་ལུགས་མེདཔ་འདི་ག་ཏེ་མིན་འདུག་ལགས། ད་ཕྲང་སྟེ་ར་ཞུ་གེ། རྒྱལ་གཞུང་ཞི་གཡོག་ལྷན་ཚོགས་ནང་ར་ཡང་འབད་བ་ཅིན་འབྲུག་གི་བཙག་འཐུ་གི་བཅའ་ཁྲིམས་ཡང་ཡོད། དེ་བཟུམ་མའི་གི་ག་ཏེ་ངན་ལྷད་བཀག་སྡོམ་གྱི་བཅའ་ཁྲིམས་ཡང་ཡོད་པ་ལགས། ད་བཅའ་ཁྲིམས་འདི་ཡོད་དེ་ར་འབད་རུང་འདི་བསྟར་སྤྱོད་འབད་ནི་དང་ཏེ་ངོས་ལེན་འབད་དེ་གི་སྦེ་ཏེ་ལག་ལེན་འཐབ་ནི་འདི་ དུམ་གྲ་ཅིག་ཀེན་སེལ་བཟུམ་སྦེ་ར་ད་ང་བཅས་ཀྱིས་ཏེ་དེ་སྦེ་འགྱོ་དོ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཡང་བསྐྱར་ཞུ་དོ་ལགས། ད་འབྲུག་གི་རྩ་ཁྲིམས་ཆེན་མོ་ནང་ལུ་འཁོད་དེ་ཡོད་པ་ལུ་བརྟེན་ཏེ་གིས་དེ་དང་རིགས་བསྒྲེས་ཏེ་གིས་བཅའ་ཡིག་ཅིག་བརྩམས་ཏེ་གིས་སྦེ་བཅའ་ཁྲིམས་གུ་འགྱུར་དོ། དེ་དང་རིགས་བསྒྲེས་ཏེ་གིས་སྦེ་བཅའ་ཡིག་དང་སྒྲིག་གཞི་དགོ་ཟེར་མི་གི་དམིགས་གཏད་བསྐྱེད་དེ་སྦེ་ཨིན་ན་ཟེར། དེ་མེན་ག་ར་འབྲུག་གི་རྩ་ཁྲིམས་ཆེན་མོ་གི་གཙུག་ནང་གི་གོ་གནས་ཆགས་མི་ཚུ་འབད་བ་ཅིན་ག་ར་ཡར་མཐོ་ས་ཨིན་མས་ལགས། ད་འདི་ནང་ལུ་གནས་དབྱུང་བཏང་ནི་གི་དོན་ལུ་ད་ཡང་སྤྱི་ཚོགས་ཀྱི་འཐུས་མི་གིས་འབད་བ་ཅིན་དགའཝ་མ་དགའཝ་རང་རང་སོ་སོ་གིས་འགྱོ་ནི་མས། ཡིག་ཚང་གི་ཁ་ཐུག་ལས་འབད་རུང་ད་རང་རང་སོ་སོ་གིས་དགའཝ་མ་དགའཝ་གིས་འགྱོ་ནི་གི་གནས་ལུགས་ཅིག་གིས་མེན་འབདཝ་ད་ལུ་ཐད་རི་བ་རི་འདི་ལག་ལེན་འཐབ་སྟེ་གིས་གྲུབ་འབྲས་ཅིག་སྟོན་ཚུགས་ག་ཟེར་དོགས་པ་སྦོམ་ཡོད་ལགས། ལགས་ལགས། དྲི་བ་འདི་དྲི་བ་གནམ་མེད་ས་མེད་ལེགས་ཤོམ་མས་ལགས། ད་ལྟོ་གི་ནང་ལུ་འབད་བ་ཅིན་ད་ང་བཅས་ར་ཅིག་འབད་བ་ཅིན་ད་བཙག་འཐུ་ལྷན་ཚོགས་ནང་ལུ་འབད་བ་ཅིན་འདི་ད་བཙག་འཐུ་གི་ཁྲི་འཛིན་འདི་འབད་བ་ཅིན་ད་གནས་དབྱུང་འདི་ད་གནས་དབྱུང་གི་ད་འདི་ཆ་འཇོག་གྲུབ་ཞིནམ་ལས་གནས་དབྱུང་གི་བྱ་སྒོ་དཔྱད་ཡིག་འདི་ཏེ་བཅའ་ཁྲིམས་བསྒྱུར་ཞིནམ་ལས་ཨ་ནི་གིས་སྦེ་བཏང་ནི་མས་པ་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ད་ཅིག་འབད་བ་ཅིན་བཙག་འཐུ་གི་ཡིག་ཚང་ནང་ལུ་ད་ལྷན་འཛིན་ཅིག་གིས་འཐུས་ཤོར་འདྲཝ་ཅིག་འབད་བ་ཅིན་ད་ལྷན་འཛིན་ལུ་འཐུས་ཤོར་བ་ཅིན་འདི་ལུ་ད་དབྱུག་པ་བཟུང་ས་འདི་ད་ཁོ་ར་བཙག་འཐུ་གི་ད་ཁོ་ར་གི་བཅའ་ཁྲིམས་འདུག་པ་ལགས། ཨ་ནི་དང་འཁྲིལ་ཏེ་ད་ཨ་ནི་དང་འཁྲིལ་ཏེ་མ་འབད་བ་ཅིན་མ་འབད་མི་འདི་འགན་ཁུར་འདི་ག་ལུ་ཕོགཔ་སྨོ་ཟེར་བ་ཅིན་འདི་ད་བཙག་འཐུ་ལྷན་འཛིན་གྱི་བཙག་འཐུ་གི་ལྷན་འཛིན་སྤྱི་ཁྱབ། ལྷན་འཛིན་སྤྱི་ཁྱབ་ཡོད་པ་ལགས། ཨ་ནི་དང་ཨ་ནི་ལུ་ཕོག་སྟེ་མས་པ་ལགས། ཨ་ནི་གིས་ཨ་ནི་སྦེ་མ་འབད་བ་ཅིན་ག་གིས་བཟུངམ་སྨོ་ཟེར་བ་ཅིན་འདི་གིས་མས་ལགས། འདི་གིས་བཟུང་དོ་མས་པ་ལགས། ད་ལྟོ་གི་ང་བཅས་ཀྱི་ནང་ལུ་གནས་དབྱུང་གི་བཅའ་ཡིག་འདི་གིས་བཟུངམ་མས་པ་ལགས། ཨ་ནི་འབདཝ་ད་ལུ་ད་ད་ལྟོ་གི་ནང་ལུ་ད་ལན་ཐད་ཀར་དུ་ཞུ་འདྲཝ་ཅིག་འབད་བ་ཅིན་འདི་ཚུ་ད་བཅའ་ཡིག་འདི་ལ་ལུ་ཅིག་འདི་ད་ཡོད་དེ་འདུག། ལ་ལུ་ཅིག་མེད་དེ་འདུག། ཏེ་ཨིན་དེ་འབད་རུང་ལ་ལུ་ཅིག་ཡར་ལེན་འཐབ་མས་ལ་ལུ་ཅིག་མ་འཐབ་མས་ཟེར་མི་འདི་ད་ང་བཅས་ར་གི་ད་མི་འདི་ཚུ་གིས་ད་ཡང་ཅིན་གོ་བ་སོ་སོ་སྦེ་ལེན་དོ་འོང་ལགས། ཏེ་ད་ཡོད་ཞིནམ་ལས་འདི་ད་ང་བཅས་ར་མ་འཐབ་པ་འདི་འདི་མི་འདི་ད་ཡང་ཅིན་ད་ང་བཅས་ར་མི་སེར་འདི་ཚུ་གིས་སྣང་མེད་བཅུག་སྟེ་ར་བཞག་དོ་འོང་། དེ་མེན་ད་ཏེ་ཡོད་དེ་གིས་སྦེ་ལག་ལེན་འཐབ་སྟེ་གིས་སྦེ་ཏེ་ཡང་ཅིན་ཏེ་ད་ཀུན་སྤྱོད་རྣམ་གཞག་འདི་ཚུ་མ་འདྲཝ་སྦེ་གནམ་མེད་ས་མེད་འགལ་བ་སྦེ་ཐོན་ཅི་ཐོན་མ་ཐོན་ནི་གི་འོང་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ལྟོ་ལག་ལེན་མ་འཐབ་མི་འདི་འདི་མེན་ན་ཟེར་གོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ད་རྩ་ཁྲིམས་ཆེན་གྱི་ཡིག་ཚང་འདི་གོ་གནས་འཆང་སྟེ་གིས་ད་ད་ལྟོ་འབདཝ་ད་ལོ་ཧ་ལམ་ཅིག་ཡར་སོ་ཡི། ཏེ་འདི་ནང་ལུ་ཚར་གཅིག་མ་བྱུང་ལགས། གནས་དབྱུང་བཏང་དགོ་པའི་གི་ཡང་ཅིན་དགོངས་པ་བཏང་དགོ་པའི་གི་འདི་ཚུ་ག་ཡང་མ་བྱུང་། འདི་ཚུ་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ད་ལྟོ་ང་བཅས་ར་གི་རྒྱལ་ཁབ་འདི་དུས་ཚོད་བཟང་པོ་ཅིག་གི་དུས་ལུ་འགྱོཝ་ལས་བརྟེན་ཏེ་འབད་ནི་འདི་གིས་ཏེ་འདི་ཚུ་བདེ་ཏོག་ཏོ་འགྱོ་མི་འདི་འདི་ལས་བརྟེན་ཏེ་མེན་ན་ཟེར་མནོ་ཡི་ལགས། ལགས་ལགས། ད་ད་ལྟོ་ད་ནཱ་གི་ཁ་ཐུག་ལས་ལགས། ཅིག་ད་ཅི་མ་པ་མགར་ས་གི་ཁ་ཐུག་ལས་ཏེ་ཞུ་ནི་འདི་ཞུ་གནང་ད་ལགས། ཨིན་དེ་ག་ར་འབད་རུང་དུམ་གྲ་ཅིག་ད་ང་གིས་ལེགས་ཤོམ་ཅིག་སྦེ་ད་ཧ་གོ་མ་ཚུགས་ད་རུང་སྤྱིར་བཏང་ད་གཟིགས་མི་ཚུ་གིས་ག་དེ་སྦེ་ཧ་གོ། ཨ་ནི་གནས་དབྱུང་བཏང་ཐངས་ཀྱི་གོ་རིམ་འདི་ལགས་ཨ་ཙི་ཅིག། ཡང་ཡིག་ཚང་དང་རོགས་བཙུགས་ཏེ་རང་རང་སོ་སོ་ཨིནམ་འདི་ཁ་ལས་ར་འོང་སྟེ་གིས་སྦེ་གྲོས་འབུལ་ཕུལ་ནི་ཨིན་ན། ཡང་སྤྱི་ཚོགས་ཀྱི་འཐུས་མི་ཚུ་གིས་སྦེ་གྲོས་འབུལ་ཕུལ་ཏེ་གིས་སྦེ་འབད་ནི་ཨིན་ན། ཨ་ནི་འདི་ཧ་གོ་དགོ་པས་ལགས། ད་འདི་ནང་མ་འགྱོ་གི་ཧེ་མ་དུམ་གྲ་ཅིག་ལགས། ཅིག་ང་བཅས་ར་གི་ནཱ་མཉམ་རུབ་ཀྱིས་ཏེ་འདི་ནང་ལུ་མ་གཞི་ཧིང་སངས་ས་སྦེ་ཏེ་ནཱ་གིས་ཞུ་དེ་ཨིན་རུང་ར་འདི་ནང་ལུ་ཁ་སྐོང་དུམ་གྲ་ཅིག་ང་བཅས་ར་གི་དུས་ཚོད་དེ་བཟུམ་ཅིག་ཁར་ལུ་ཕར་འགྱོཝ་ད་ལུ་རྒྱལ་ཁབ་འདི་ནང་ལུ་ལགས་ང་བཅས་ར་གི་ཁྲིམས་འདི་ཚུ་ལ་ལུ་ལག་ལེན་འཐབ་ལག་ལེན་མ་འཐབ་སྦེ་ཡོད་ཟེར། ད་ང་བཅས་ཀྱི་ད་གནས་དབྱུང་གི་བཅའ་ཡིག་འདི་འབད་བ་ཅིན་ཏེ་ང་བཅས་ར་གི་གནམ་མེད་ས་མེད་ཁག་ཆེཝ་སྦེ་མཇལཝ་མས་ཟེར་ཞུ་ནི་ཨིན་ལགས། ཏེ་ནཱ་ལས་ཕར་ལུ་ཏེ་ད་ག་ཅི་སྨོ་ཟེར་བ་ཅིན་ད་ལྟོ་གི་དུས་ཚོད་འདི་ཁར་འདི་ཏེ་ད་ཅི་ནཱ་མཉམ་རུབ་ཀྱིས་ཞུ་དོ་བཟུམ་སྦེ་ཨིན་ལགས་རོགས། ད་ང་བཅས་ར་གི་རྒྱལ་ཁབ་འདི་ཏེ་ཕུན་སུམ་ཚོགས་སྦེ་ཏེ་གཞུང་སྐྱོང་ལེགས་ལྡན་འབད་རུང་འདྲ། ཏེ་ང་བཅས་ར་ཏེ་དམངས་གཙོ་གི་རིང་ལུགས་འདི་ར་ལེགས་ཤོམ་སྦེ་ར་བལྟ་བའི་གི་དུས་ཚོད་འདི་ཁར་དེ་ལས་ཏེ་གཙུག་སྡེ་འདི་ཚུ་ལས་ཕར་འབད་རུང་ཡང་ཕྱག་ལཱ་འདི་ཚུ་གནངམ་ད་མ་བཏུབ་བཏུབ་སྦེ་ལེགས་ཤོམ་སྦེ་གནང་མི་གི་དུས་ཚོད་འདི་གུ་ལུ་ཕུན་སུམ་ཚོགས་པའི་གི་དུས་ཚོད་འདི་གུ་ལུ་ཨིན་མས་ཟེར་ཞུ་ནི་ཨིན་ལགས། ལགས། ད་ཨ་ནི་འབདཝ་ད་ལུ་མ་འོངས་པ་ནང་ལུ་ང་བཅས་ར་སླབ་ར་མི་ཤེས་ལགས། ང་བཅས་ར་གིས་ཏེ་ང་བཅས་ར་ཆུ་མ་འོངམ་ལས་གཡོ་བ་དང་ནད་མ་འོངམ་ལས་རིམ་གྲོ་ཟེར་དོ་བཟུམ་ཅིག་སྦེ་ཏེ་ང་བཅས་ར་གིས་ཏེ་བཅའ་ཡིག་འདི་བཞེངས་སྦེ་འབད་བ་ཅིན་ཏེ་མ་འོངས་པ་ནང་ལུ་ང་བཅས་ར་གི་ལགཔ་ཤེད་སུ་གི་དབྱུག་པ་བཟུམ་ཅིག་སྦེ་དེ་སྦེ་ཏེ་བཞེངས་ཏེ་སྦེ་ཏེ་ཁག་ཆེཝ་སྦེ་ར་མཇལ་ཡི་ཟེར་ཞུ་ནི་ཨིན་ལགས། ད་ཅི་ཏེ་ནཱ་ལས་མར་ལུ་གནས་དབྱུང་འདི་བཏངམ་ད་ལུ་ཏེ་ག་དེ་སྦེ་བཏང་མི་ན། ད་སྤྱི་ཚོགས་ཀྱི་འཐུས་མི་ཚུ་གི་ཁ་ཐུག་ལས་སྦེ་ཨིན་ན་ཡང་གཙུག་སྡེ་གི་ཁ་ཐུག་ལས་ཨིན་ན་ཟེར་བའི་གི་ཏེ་ཁ་གསལ་སྦེ་ཞུ་དགོ་མི་འདི་ཏེ་ད་གཙོ་བོ་ར་ད་རྒྱལ་སྲིད་ཀྱི་ད་རྩ་ཁྲིམས་ཅན་གྱི་གོ་གནས་འཆང་མི་ཅིག་ད་འདི་ནང་ལུ་ངན་ལྷད་ཀྱི་ལཱ་ཐོན་སོང་། ཡང་ཅིན་ཁོ་ལུ་ལྕོགས་གྲུབ་མེདཔ་འགྱོ། ཡང་ཅིན་འཇོན་ཐངས་མེདཔ་སྦེ་ཡར་སོང་པ་ཅིན་ང་བཅས་ར་ད་འདི་ཡར་ལུ་གྲོས་འབུལ་བཙུགསཔ་ད་ལུ་ཏེ་གྲོས་སྟོན་འདི་ཡར་ལུ་ཏེ་བཙུགསཔ་ད་ལུ་ང་བཅས་སྤྱི་ཚོགས་ཀྱི་འཐུས་མི་ཅིག་གིས་སྦེ་བཙུགས་དགོ་ཟེར་ཞུ་ནི་ཨིན་ལགས། སྤྱི་ཚོགས་ཀྱི་འཐུས་མི་གིས་བཙུགས་ཞིནམ་ལས་ད་ཚོགས་ཁང་གཉིས་ག་གི་ནང་ལས་བཙུགས་རུང་བཏུབ་ཟེར་ཞུ་ནི་ཨིན་ལགས། ད་དཔེ་ཅིག་འབད་དེ་རྒྱལ་ཡོངས་ཚོགས་སྡེ་གི་ནང་ལས་ཚོགས་སྡེ་གི་ཁ་ཐུག་ལས་བཙུགས་དགོ་པ་ཅིན་ཚོགས་སྡེ་གི་འཐུས་མི་གཅིག་གིས་དེ་ནང་ལུ་གྲོས་སྟོན་འདི་ཕུལཝ་ད་ལུ་གྲོས་སྟོན་གྱི་རྒྱབ་སྐྱོར་སྦེ་ཆ་གསུམ་གཅིག་གིས་ཏེ་ཆ་རོགས་འབད་ཞིནམ་ལས་རྒྱབ་སྐྱོར་འཚོལ་དགོ་ཟེར་ཞུ་ནི་ཨིན་ལགས། ཨ་ནི་བཙུགས་ཏེ་སྦེ་མར་ཚོགས་སྡེ་གི་ཁ་ཐུག་ལས་བཙུགས་པ་ཅིན་ཏེ་ཡར་གྱི་ཚོགས་སྡེ་གི་ཁྲི་འཛིན་ལུ་ཕུལ། ཏེ་ཁྲི་འཛིན་གྱིས་འབད་ཞིནམ་ལས་ཏེ་དེ་ནང་ལུ་གཟིགས་འབད་ཞིནམ་ལས་ཏེ་ཆ་འཇོག་འབད་བ་ཅིན་ནཱ་ལས་སྦེ་དེ་ལས་ང་བཅས་ཀྱིས་ཚོགས་འདུ་ནང་ལུ་བཏང་མི་ཟེར་ཞུ་ནི་ཨིན་ལགས། ལགས། ཏེ་རྒྱལ་ཡོངས་ཚོགས་འདུ་ནང་ཡང་ཏེ་ཅོག་ར་འཐདཔ་སྦེ་ཁོང་གིས་ཡར་ལུ་ཏེ་གསུང་གྲོས་གནང་འབད་ཞིནམ་ལས་ཏེ་ཡར་ལས་ཏེ་དེ་སྦེ་ར་ཏེ་གོ་རིམ་འདི་དེ་སྦེ་ར་ཨིན་ཟེར་ཞུ་ནི་ཨིན་ལགས། ལགས། ད་ཅི་ད་ལྟོ་མ་པ་ཧིང་སངས་ས་སྦེ་ར་ཞུ་གནང་སྟེ་ད་སྤྱི་ཚོགས་ཀྱི་འཐུས་མི་ཅིག་གིས་ཕུལ་ནི་གི་གསལ་འདི་ཕུལ་ནི་སྤྱི་ཚོགས་ཀྱི་འཐུས་མི་ཅིག་གིས་ཕུལ་ནི་ཟེརཝ་ད་ལུ་ཏེ་ད་འདི་ནང་ལུ་འཇོན་ཐངས་མེདཔ་ལྕོགས་གྲུབ་མེདཔ་ཏེ་ཡང་ན་ཏེ་མི་དགེ་བའི་གི་ཏེ་ཀུན་སྤྱོད་ཀྱི་ཚབས་ཆེན་ཟེར་མི་འདི་ད་སྤྱི་ཚོགས་ཀྱི་འཐུས་མི་གིས་ཏེ་ག་དེ་ལས་ང་གིས་ཏེ་ངོས་ལེན་འབད་དེ་གི་ངོ་སྦྱོར་འབད་ཚུགས་ག་ཟེར། ད་ཚོགས་འདུ་ནང་འབད་བ་ཅིན་ག་ར་སྲིད་ལས་བརྟེན་པའི་གི་གནས་ཨིན་མས། ད་ཚོགས་སྡེ་འབདཝ་ད་འདི་ཏེ་ཧ་ལམ་ཅིག་བཏུབ་ནི་བཟུམ་སྦེ་གི་ཚོར་སྣང་ཡང་བྱུང་འདུག། ཨིན་དེ་ག་ར་འབད་རུང་འདི་ནང་ལས་ཡང་ད་ག་ར་བཙག་འཐུ་ལས་བརྟེན་ཏེ་འོངམ་འབདཝ་ད་ལུ་འདི་གིས་ཨ་ཙི་ཙི་འོས་འབབ་ཅིག་འགྱོཝ་མས་ག་ཟེར་མི་ཅིག་ལགས། ཏེ་ང་བཅས་ཀྱི་ད་ང་བཅས་ར་སྤྱི་ཚོགས་ཟེརཝ་ད་ལུ་ད་ང་བཅས་དཔེ་ཅིག་སྦེ་ཞུ་བ་ཅིན་རྒྱལ་ཡོངས་ཚོགས་སྡེ་འབད་རུང་འདྲ་ཚོགས་འདུ་འབད་རུང་འདྲ་ག་ར་ཏེ་ང་བཅས་ར་མི་སེར་གྱི་བཙག་འཐུ་ལས་གྲུབ་སྦེ་སྦེ་འོང་བའི་གི་འཐུས་མི་ཅིག་ཨིན། མི་སེར་གྱི་ངོ་ཚབ་ཨིན་ཟེར་ཞུ་ནི་ཨིན་ལགས། ང་བཅས་དེ་ལས་བརྟེན་ཏེ་སྦེ་མར་ལུ་ཏེ་ང་བཅས་ཀྱི་གཙོ་བོ་ར་ང་བཅས་ར་གི་བྱ་བའི་གནས་ཕྱོགས་ཡར་ལུ་ཕྱག་ལཱ་ག་དེ་སྦེ་གནང་དགོཔ་ཨིན་ན་ཏེ་དེ་ཚུ་ག་ར་ཏེ་བྱ་བའི་གནས་ཕྱོགས་དང་ང་བཅས་ར་གི་བཅའ་ཡིག་ད་ཚོགས་སྡེ་འབད་བ་ཅིན་ཚོགས་སྡེ་གི་བཅའ་ཡིག་ཏེ་ཚོགས་འདུ་འབད་བ་ཅིན་ཚོགས་སྡེ་གི་བཅའ་ཡིག་ནང་ལུ་ཏེ་ང་བཅས་ཀྱི་འཐུས་མི་འདི་ཚུ་གིས་ཕྱག་ག་དེ་སྦེ་ཞུ་དགོཔ་ཨིན་ན་དེ་ཚུ་ག་ར་ཧིང་སངས་ས་སྦེ་ཚུད་དེ་ཡོད་ཟེར་ཞུ་ནི་ཨིན་ལགས། དེ་དང་ད་དྲང་སྟེ་སྦེ་ཏེ་ང་བཅས་ཀྱི་ཕྱག་ཞུ་སྟེ་ཏེ་མར་ལུ་ད་གནས་དབྱུང་གཏང་དགོཔ་སྦེ་ཏེ་འཐུས་མི་གཅིག་གིས་ཏེ་ལེགས་ཤོམ་སྦེ་ཁོ་ར་གི་རྒྱབ་ཁུངས་འདི་ཚུ་མ་བཏུབ་བཏུབ་སྦེ་དྲང་ནི་ཡོད་པ་ཅིན་ཏེ་ང་བཅས་ཀྱིས་ཏེ་ཡར་ལུ་ཏེ་ཚོགས་ཁང་ནང་ལུ་ཏེ་འཐུས་མི་གཅིག་གིས་འབད་ཞིནམ་ལས་ཏེ་གྲོས་འབུལ་ཕུལ་དགོ་ཟེར་ཞུ་ནི་ཨིན་ལགས། ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ཁོ་གི་རྒྱབ་སྐྱོར་འདི་ཆ་གཉིས་ཆ་གསུམ་ཅིག་ཏེ་དེ་སྦེ་ཏེ་རྒྱབ་སྐྱོར་འཚོལ་ཞིནམ་ལས་སྦེ་ཏེ་ཚོགས་ཁང་གཅིག་ནང་ལས་ཏེ་དེ་སྦེ་ཆ་འཇོག་འབད་དེ་ལས་ཚོགས་ཁང་སོ་སོ་ནང་ལུ་དེ་སྦེ་ར་གཏང་དགོ་ཟེར་ལགས་སོ། ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་གི་ནང་ལུ་འབད་བ་ཅིན་ད་སྤྱིར་བཏང་ད་ང་བཅས་ཀྱི་གོ་དོན་གྱི་ཐོག་ལུ་སྦེ་ལགས་ད་དུམ་གྲ་ཅིག་དམིགས་བསལ་གྱི་ཡོངས་ཀྱིས་ཏེ་ལས་རིམ་གཟིགས་མི་ཡོངས་ཀྱིས་ལེགས་ཤོམ་ཅིག་ཧ་གོ་ཚུགས་པ་ཅིག་མནོ་སྟེ་གིས་སྦེ་ང་བཅས་གོ་དོན་གྱི་ཐོག་ལུ་ར་ད་ཏེ་དུམ་གྲ་ཅིག་དབྱེ་བ་དང་དཔེ་གི་ཐོག་ལས་སྦེ་དེ་སྦེ་ད་ཕུལ་མི་འདི་དེ་ལས་བརྟེན་ཏེ་ཞུ་ནི་ལགས། ད་ལྟ་མ་གི་ནང་ལུ་འབད་བ་ཅིན་ད་མ་གཞི་གི་ཏེ་བཅའ་ཡིག་འདི་ནང་ལུ་ཏེ་དོན་ཚན་འདི་ལེ་ཤ་ར་ཡོདཔ་འོང་ལགས། ཨིན་དེ་གིས་འབད་རུང་ཁག་ཆེཝ་མི་སེར་གྱིས་མཁྱེན་དགོཔ་ཡོངས་ཀྱིས་མཁྱེན་དགོ་པའི་གི་དོན་ཚན་ཚུ་ང་བཅས་ཀྱིས་གཙོ་རིམ་ད་གདམ་འཐུ་འབད་དེ་གིས་སྦེ་ཏེ་གོ་བ་བརྡ་སྤྲོད་བཟུམ་སྦེ་གི་ཏེ་འབད་ཐངས་དེ་སྦེ་ཨིན། འགྲོ་ལུགས་དེ་སྦེ་ཨིན། ཏེ་འདི་ནང་ལུ་འཐུས་མི་འབད་བ་ཅིན་དེ་ཅིག་འོང་དགོ། ཏེ་དེ་སྦེ་ཨིན་ཟེར་བའི་གི་ང་བཅས་ཀྱིས་དེ་སྦེ་དེ་གི་ཐོག་ལས་ཕུལ་གེ་ཞུ་ནི་ལགས། ད་ད་ཅི་མ་གཟིགས་མི་ཚུ་ལུ་དྲན་གསོ་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་དེ་ཅི་ཏེ་ད་རེས་ཀྱི་རྒྱལ་ཡོངས་ཚོགས་སྡེ་གི་ཚོགས་བཞུགས་23པ་འདི་ནང་ལུ་ག་ནི་བ་རྒྱལ་རབས་ཅན་གྱི་ལགས་ཏེ་ནམ་ཡང་འབྱུང་མ་སྲིད་པའི་གི་ཏེ་འབྲུག་གི་ཏེ་གནས་དབྱུང་གི་བྱ་སྒོ་གི་བཅའ་ཡིག་འདི་ཏེ་འདི་ནང་ལུ་བཞེངས་ཏེ་གིས་སྦེ་འདི་ནང་ལུ་ཏེ་ངོ་སྤྲོད་ཕུལ་འབདཝ་ད་ལུ་ཏེ་འདི་ག་ཅི་ལས་བརྟེན་ཏེ་ཨིན་ན་འདི་གི་གོ་དོན་ག་དེ་སྦེ་ཨིན་ན་ལག་ལེན་ག་དེ་སྦེ་འཐབ་ནི་ཨིན་ན་སྐོར་ལས་ཏེ་ང་བཅས་ཀྱིས་དེ་སྦེ་ཕུལ་ཞུ་ནི་ལགས། ད་ད་ལས་ཕར་འདི་ནང་ལུ་ཏེ་བཅའ་ཡིག་འདི་ནང་ལུ་དོན་ཚན་འདི་ཚུ་ག་དེ་སྦེ་ར་ཡོད་ག་ཟེར་ཚོགས་ཆུང་བཟོ་ཐངས་འདི་ཚུ་ག་དེ་སྦེ་ཡོད་ག་ཟེར་ལག་ལེན་འཐབ་ད་ལུ་ཏེ་སྟབས་བདེ་མ་བདེ་ཚུ་མི་ཐོན་ནི་གི་དོན་ལས་ཏེ་འདི་ཚུ་ཡང་ཏེ་ད་ལྟོ་ལས་ར་ཏེ་འཆར་གཞི་དང་ཏེ་རིམ་པ་འདི་ཚུ་ག་དེ་སྦེ་བཟོ་སྟེ་ཡོད་ག་ཟེར་བའི་གི་ཏེ་འཕྲོ་མཐུད་དེ་གིས་སྦེ་དེ་སྦེ་ཕུལ་ནི་ཞུ་ནི་ལགས། ཨ་ནི་འབདཝ་ད་ལུ་ཅིག་ལགས་ད་ནཱ་ཚོགས་ཆུང་གི་ཁྲི་འཛིན་ལུ་ཞུ་དགོ་ནི་མས་ལགས། ཅིག་ང་བཅས་ཀྱིས་འབད་བ་ཅིན་ད་ནཱ་གི་སྙན་ཞུ་འདི་ཚུ་ནང་ལུ་མཇལ་འདི་ནང་ལུ་གསུང་གྲོས་གནང་ཐངས་བལྟ་སྟེ་འབདཝ་ད་ལུ་ད་རེས་ཀྱི་འབྲུག་གི་གནས་དབྱུང་གི་བྱ་སྒོ་གི་བཅའ་ཡིག་འདི་ཏེ་རྩ་ཁྲིམས་ཅན་གྱི་གཙུག་སྡེ་གི་ཏེ་གོ་གནས་འཆང་མི་ཚུ་གི་ཏེ་ངོ་ཚབ་ཚུ་དང་གཅིག་ཁར་ཏེ་གྲོས་བསྟུན་འབད་དེ་གསུང་གྲོས་གནང་སྟེ་གིས་སྦེ་དེ་སྦེ་བཞེངས་བཞེངསམ་ཨིན་ཟེར་ཏེ་དེ་སྦེ་མཇལ་ཡི་ལགས། ད་རུང་ལོགས་ཅིག་ཁ་ལས་ང་བཅས་ཀྱིས་ཏེ་མི་ལ་ལུ་ཅིག་གིས་སླབ་སྲོལ་ཅིག་ཨིན་མས། ཏེ་བདེན་པ་ག་དེ་སྦེ་ག་ང་བཅས་ཞུ་ནི་མེད་ལགས། ལ་ལུ་གིས་འབད་བ་ཅིན་ད་དེ་བཟུམ་མའི་གི་བཅའ་ཡིག་ཅིག་ང་བཅས་ཀྱིས་ཟིན་བྲིས་བཏབ་དོ། ད་ཞལ་འཛོམས་དང་མཇལ་གནང་ཟེར་ཏེ་གྲོས་བསྟུན་གྱི་ཏེ་དེ་བཟུམ་མའི་གི་ཞུ་བ་དེ་ཚུ་ཕུལ་ཏེ་ར་འབད་རུང་ལ་ལུ་གིས་ཏེ་ངོས་ལེན་མ་གནང་བྱོན་མ་བཏུབ་ཀྱི་ལོ་རྒྱུས་གོ་ཡི་ལགས། ཏེ་དེ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་ལགས། ད་ང་བཅས་ཀྱི་ཏེ་གནས་དབྱུང་གི་བཅའ་ཡིག་2019འདི་ཏེ་བཞེངསམ་ད་ལུ་ཏེ་ང་བཅས་ར་གི་ཞལ་འཛོམས་ཡང་ཐེངས་ལེ་ཤ་ཅིག་ར་ཚོགས་ཡི་ཟེར་ཞུ་ནི་ལགས། ཏེ་ང་བཅས་ར་ནང་འཁོད་ནང་ཡང་ཏེ་ཐེངས་ལེ་ཤ་ཅིག་ར་ཚོགས་ཡི། དེ་གི་ནང་ལས་ང་བཅས་ར་གིས་ད་ཟིན་བྲིས་འཐབ་ཚར་ཞིནམ་ལས་བཅའ་ཡིག་འདི་ལགས། དེ་གི་ནང་ལས་ང་བཅས་ར་འབྲེལ་བ་ཡོད་པའི་གི་གཙུག་སྡེ་སོ་སོ་འདི་ཚུ་དང་གཅིག་ཁར་ཡང་ཏེ་ང་བཅས་ཀྱིས་ཏེ་གྲོས་བསྟུན་འབད་ཡི་ཟེར་ཞུ་ནི་ལགས། ཏེ་ལེ་ཤ་ཅིག་ར་ཏེ་ང་བཅས་ཀྱིས་ཞལ་འཛོམས་ཚོགས་ཡི་ཟེར་ཞུ་ནི། ད་གཙུག་སྡེ་འབདཝ་ད་ལུ་ཁག་ཆེ་ཤོས་འདི་ར་ཏེ་ང་བཅས་ར་རྩ་ཁྲིམས་ཅན་གྱི་གོ་གནས་འཆང་མི་གི་ཏེ་ངོ་ཚབ་འདི་ཚུ་དང་གཅིག་ཁར་ཡང་ཏེ་ང་བཅས་ཀྱིས་ཏེ་གྲོས་བསྟུན་འབད་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་གཙུག་སྡེ་ཏེ་ད་ཅི་ནཱ་ང་བཅས་མཉམ་རོགས་ཚུ་གིས་ཞུ་དོ་བཟུམ་སྦེ་ཨིན། ཏེ་གཙུག་སྡེ་དྲུག་དེ་ཅིག་ལུ་ཏེ་ང་བཅས་ཀྱིས་གནས་དབྱུང་གི་བཅའ་ཡིག་འདི་ལག་ལེན་འཐབ་དགོཔ་སྦེ་འདུག་པ་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ད་གཙུག་སྡེ་ཁོང་བཞི་དེ་ཅིག་གི་ཁ་ཐུག་ལས་ཏེ་ངོ་ཚབ་འདི་ཚུ་རོགས་ཕར་བྱོན་སྦེ་ད་ག་ར་གིས་ཏེ་ཧིང་སངས་ས་སྦེ་ཁོང་ར་གི་བསམ་འཆར་འདི་ཚུ་ ཁོང་ར་གིས་དེ་ནང་ལུ་ང་བཅས་ཀྱིས་ཏེ་ཟིན་བྲིས་འཐབ་བཞག་མི་འདི་ནང་ལུ་ལེགས་བཅོས་འབད་དགོཔ་ག་དེ་སྦེ་ཨིན་ན་དེ་ཚུ་ག་ར་ཁོང་གིས་ཁ་གསལ་སྦེ་ཏེ་ཁོང་གིས་ཏེ་ཁོང་ར་གི་བསམ་འཆར་འདི་ཚུ་བཀོད་ཡི་ཟེར་ཞུ་ནི་ལགས། ཏེ་གནམ་མེད་ས་མེད་ལེགས་ཤོམ་འགྱོ་ཡི་ཟེར་ཞུ་ནི། ཏེ་ད་བཅའ་ཡིག་འདི་ཏེ་གཞིམ་ཏེ་ང་བཅས་ཀྱིས་ཏེ་མགྲོན་བརྡ་ཕུལཝ་ད་ལུ་ཏེ་ནཱ་གིས་གསུངམ་མས། ད་ལ་ལུ་གིས་ཏེ་དེ་སྦེ་བྱོན་མ་བཏུབ་པས་ཟེར། ལགས། ཏེ་ཐུགས་བདེན་ཟེར་ཞུ་ནི་ལགས། ཏེ་དུམ་གྲ་ཅིག་ཏེ་ང་བཅས་ཀྱིས་མ་གཞི་གཙུག་སྡེ་དྲུག་ལུ་ག་ར་ལུ་ཏེ་ང་བཅས་ཀྱིས་ཏེ་མགྲོན་བརྡ་ཕུལ་ཡི་ལགས། ད་ང་བཅས་ར་གི་རྒྱལ་རབས་ཅན་གྱི་བཅའ་ཡིག་འདི་གཞིམ་ད་ལུ་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་ད་ཏེ་རྒྱལ་རབས་ཅན་གྱི་བཅའ་ཡིག་འདི་གཞིམ་ད་ལུ་ཏེ་ག་ར་གིས་ཏེ་བྱོན་གནང་སྟེ་ང་བཅས་ར་གིས་གྲོས་བསྟུན་ལེགས་ཤོམ་སྦེ་འབད། མ་འོངས་པ་ལུ་ཏེ་ལོ་གཅིག་དང་གཉིས་ལུ་བསྒྱུར་བཅོས་རྐྱབ་ནི་གི་བཅའ་ཡིག་མེན་མས། ཏེ་གཏན་འཇགས་ཀྱི་བཅའ་ཡིག་མ་འོངས་པ་ལུ་འཕྲལ་ཕུགས་གཉིས་ལུ་ཕན་མི་གི་ཏེ་བཅའ་ཡིག་འདི་ལེགས་ཤོམ་སྦེ་བཞེངས་བཞག་པ་ཅིན་མ་འོངས་པ་ལུ་ཏེ་གནམ་མེད་ས་མེད་ཏེ་ཁེ་ཕན་སྦོམ་འདུག་ཟེར་ཏེ་མགྲོན་བརྡ་ཕུལ་འབདཝ་ད་ལུ་ཏེ་རུང་ཏེ་ང་བཅས་ད་ག་ཅི་སྦེ་བྱོན་མ་ཚུགས་པས་ན་འདི་ཏེ་ད་ང་བཅས་ཀྱིས་ཏེ་གནམ་མེད་ས་མེད་ཅིག་ད་དེ་ནང་ཁུངས་བཀལ་ནི་མེད། དེ་འབདཝ་ད་ལུ་ང་བཅས་ཀྱིས་ད་དངོས་ཐོག་ཁྲིམས་ཀྱི་འདུན་ས་དང་ཆེས་མཐོ་ཁྲིམས་ཀྱི་འདུན་ས་ལས་ཏེ་ངོ་ཚབ་འདི་ཚུ་ཏེ་བྱོན་མ་ཚུགས་པས་ཟེར་ཞུ་ནི་ལགས། ད་ཁོང་ར་ཡང་ཕྱག་ལཱ་གིས་སྦེ་ཏེ་བྱོན་མ་ཚུགས་འོང་། ཏེ་ཡང་ཏེ་ད་དེ་ནང་སྟབས་མ་བདེཝ་སྦེ་ཡོདཔ་འོང་། ཏེ་ང་བཅས་ཀྱིས་ཏེ་ཁོང་དང་གཅིག་ཁར་ལུ་ཏེ་གྲོས་བསྟུན་འབད་མ་ཚུགས་ཟེར་ཞུ་ནི་ལགས། ལགས། ཏེ་འབད་མ་ཚུགས་ཏེ་ར་འབད་རུང་ཏེ་ང་བཅས་ཀྱིས་བཅའ་ཡིག་འདི་བཞེངས་མི་གི་སྐབས་ལུ་ཏེ་ད་གཞན་འདི་ཚུ་དང་གཙུག་སྡེ་གཞན་འདི་ཚུ་དང་གཅིག་ཁར་གྲོས་བསྟུན་ལེགས་ཤོམ་སྦེ་འབད། ཏེ་ང་བཅས་ར་ཁྲིམས་ཀྱི་མཁས་མཆོག་འདི་ཚུ་དང་ཏེ་ལེགས་ཤོམ་སྦེ་ར་ཏེ་ང་བཅས་ཀྱིས་ཏེ་གསུང་གྲོས་གནང་། དེ་གི་ནང་ལས་ང་བཅས་ཀྱིས་ད་ཁྲིམས་བཞེངས་མི་འདི་གི་སྐབས་ལུ་ཏེ་ད་ནཱ་གོ་སྐབས་ཐོབ་ད་ཞུ་དགོ་པས་ལགས། ང་བཅས་ར་གི་བཅའ་ཡིག་འདི་བཞེངས་མི་གི་སྐབས་ལུ་ང་བཅས་ཀྱིས་རྒྱལ་ཁབ་སོ་སོ་གི་བཅའ་ཡིག་འདི་ཚུ་གི་གནས་དབྱུང་གི་བཅའ་ཡིག་འདི་ཚུ་ལེ་ཤ་ཅིག་ར་མཇལ་ཡི་ཟེར་ཞུ་ནི་ལགས། ང་བཅས་ར་འབྲེལ་བ་ཡོད་པའི་གི་ང་བཅས་ར་གི་རྒྱལ་ཁབ་དང་ཏེ་ཅོག་འཐདཔ་སྦེ་གི་ཏེ་ད་རྒྱལ་ཁབ་ད་ཐའི་ལེནཌ་གི་རྒྱལ་ཁབ་བཟུམ། དེ་ལས་དེ་ནང་ལུ་ཏེ་ང་བཅས་ཀྱི་རྒྱལ་ཁབ་སྦོམ་འབད་བ་ཅིན་ཏེ་རུང་ཏེ་རྒྱ་གར་དེ་ལས་ཕར་ཏེ་ཕར་USA ཨ་མེ་རི་ཀ་གི་རྒྱལ་ཁབ་ཀྱི་བཟུམ། དེ་ལས་ཕར་ལས་ཕར་གྱི་རྒྱལ་ཁབ་ཡར་རྒྱས་འགྱོ་མི་གི་ནང་གི་ཡོད་མི་དང་ཡར་རྒྱས་མ་འགྱོ་གི་ནང་ཡོད་མི་ཏེ་ཐ་ན་ལུ་ང་བཅས་མར་ད་ཀེན་ཡ་ཟེར་མར་ལུ་ཏེ་ཨ་ཕི་རི་ཀ་གི་རྒྱལ་ཁབ་ཚུ་གི་ཏེ་གནས་དབྱུང་གི་བཅའ་ཡིག་འདི་ཚུ་ཡང་ཏེ་ང་བཅས་ཀྱིས་དེ་ནང་ལུ་ཏེ་ང་བཅས་ཀྱིས་ཏེ་བསྐྱར་ཞིབ་འབད་དེ་སྦེ་བལྟ་ཡི་ཟེར་ཞུ་ནི་ལགས། དེ་ཚུ་ག་ར་བསྡོམས་འབད་སྦེ་ཏེ་ང་བཅས་ཀྱི་གནས་དབྱུང་གི་བཅའ་ཡིག་འདི་ཏེ་དེ་ནང་ལུ་ཏེ་བཅུད་དེ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་ཏེ་དེ་སྦེ་བཞེངས་ཚུགས་ཅི་ཟེར་ཞུ་ནི་ལགས། ཏེ་མ་གཞི་དེ་སྦེ་ཞུཝ་ད་ལུ་དོ་རུང་ཕར་གྱི་རོགས་གཞན་ཁར་ཡོད་མི་གི་བཅའ་ཡིག་འདི་ཏེ་ང་བཅས་ཀྱིས་ཏེ་ཕྲང་ཕྲང་ས་ར་ཏེ་ཟིན་བྲིས་འཐབ་ཕར་གྱི་འདི་ནང་ལུ་ཏེ་ཀོ་པི་ཟེར་ད་འདྲ་བཤུས་རྐྱབ་རྐྱབ་བཟུམ་སྦེ་དེ་སྦེ་ཟེར་ད་འོང་། དེ་སྦེ་རྩ་དང་སྤུ་ལས་ར་མེན་ཟེར་ཞུ་ནི་ལགས། ང་བཅས་ར་གི་ནང་གི་གནས་སྟངས་དང་འཁྲིལ་ང་བཅས་ར་གི་རྒྱལ་ཁབ་ཀྱི་ཏེ་ནང་གི་ཏེ་རྩ་ཁྲིམས་ཆེན་པོ་གི་དགོངས་དོན་ལྟར་དུ་སྦེ་ར་ཏེ་ང་བཅས་ཀྱིས་དེ་སྦེ་ར་བཞེངས་ཡི་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། གཅིག་ནཱ་ཆེ་བསྟོད་ཅན་གྱི་འཐུས་མི་ད་ཀརྨ་གི་ཁ་ཐུག་ལས་ལགས། ང་ད་ཅི་ཞུ་དོ་ར་ཡ་ལགས། ཕྲང་སྟེ་ར་ཞུ་དགོ་ལགས། ད་ཁག་ཆེ་ཤོས་འདི་ཁྲིམས་ཀྱི་མཁས་མཆོག་ཡང་ང་བཅས་ར་མངོན་མཐོ་དང་ཏེ་ཆེ་མཐོ་གི་ཁྲིམས་ཀྱི་འདུན་ས་ལུ་ཨིན་མས་ས། ཏེ་གྲོས་བསྟུན་ཞལ་འཛོམས་འདི་ནང་ལུ་ཡང་བྱོན་མ་བཏུབ་མི་འདི་འདི་གཉིས་འབདཝ་ད་ལུ་ད་ང་ལུ་འདི་དོགས་པ་སྦོམ་སྦེ་ར་ཟ་དོ་ཞུ་ནི་ལགས། ད་ཁྲིམས་ཀྱི་མཁས་མཆོག་ཁོང་ཨིན། ཏེ་ཨ་ནི་འབདཝ་ད་ལུ་བྱོན་མ་བཏུབ་མི་འདི་གནད་དོན་ད་ཅི་ང་ཞུ་དོ་བཟུམ་སྦེ་ར་དེ་ནང་གི་དྲང་དཔོན་འདི་ཚུ་ག་ར་ཚུད་མི་ལས་བརྟེན་ཏེ་གིས་མེན་ན་ཟེར་ལགས། དེ་མེན་འདྲཝ་ཅིག་འབད་བ་ཅིན་རྒྱབ་སྐྱོར་འདི་ངོ་མ་འདི་ར་ཁོང་གིས་ཕུལ་དགོ་ནི་མས་པ་ལགས། ཨ་ནི་འབདཝ་ད་ལུ་ནཱ་བུ་ལུ་ཚོགས་ཁང་འདི་ནང་ལུ་གསུང་གྲོས་གནངམ་ད་ལུ་ཏེ་ངོ་སྤྲོད་འདི་ཕུལ་སྙན་ཞུ་ཕུལཝ་ད་ལུ་འདི་ག་དེ་སྦེ་ཏེ་ཚོགས་ཁང་ནང་ལུ་ཞུ་ཡི་ག་ཟེར་ལགས། དེ་ནང་ལུ་ཚོགས་ཁང་འདི་ལུ་ཡང་དབང་ཚད་ཅིག་ག་དེ་སྦེ་ཡོད་ག་ཟེར་ལགས། དེ་བཟུམ་མའི་གི་འདི་ནང་ལུ་ཏེ་ངོ་སྦྱོར་དང་ཏེ་གྲོགས་རམ་མེདཔ་འདྲཝ་ཅིག་འབད་བ་ཅིན་དེ་མེན་ཏེ་ཨ་ཐང་ཐང་སྦེ་བཞག་ད་ཟེར་བ་ཅིན་ཏེ་ག་ར་གིས་དེ་སྦེ་མི་འབྱུང་འོང་ལགས་ཞུ་ལགས། དེ་ལས་སྟབས་བདེ་མ་བདེ་འདི་ར་ད་བཅའ་ཡིག་ད་འདི་ལུ་མི་འཐོན་ག་ཟེར་མི་ཅིག་ལགས། ལགས་ལགས། གནམ་མེད་ས་མེད་དྲི་བ་འདི་ལེགས་ཤོམ་མས་ལགས། ཨིན་དེ་ཅིག་འབད་རུང་ཡང་ཏེ་ད་ལྟོ་ང་བཅས་ཀྱི་ནང་ལུ་ད་གནས་དབྱུང་གི་བྱ་སྒོའི་བཅའ་ཡིག་འདི་ང་བཅས་བརྩམ་མི་འདི་ད་ང་བཅས་ར་གི་དྲུང་ཆེན་ཡིག་ཚང་ནང་ལུ་ཁོ་ཁྲིམས་དོན་གྱི་མཁས་མཆོག་འདི་ཚུ་ཡོད་ལགས། ཏེ་འདི་ཚུ་གི་རྒྱབ་སྐྱོར་གྱི་ཐོག་ཁ་ལས་སྦེ་ཏེ་འདི་ཚུ་གཅིག་ཁར་གྲོས་བསྟུན་ད་ང་བཅས་ར་གི་ད་གནས་དབྱུང་གི་བཅའ་ཡིག་འདི་བྱ་སྒོའི་བཅའ་ཡིག་འདི་ཨ་ནེམ་ཅིག་ལྷོད་ཚུགས་པ་ལུ་ང་བཅས་གྲོས་བསྟུན་ཚར་བརྒལ་ཏེ་ཅིག་ང་བཅས་ར་ནང་འཁོད་ཀྱི་གྲོས་བསྟུན་ར་ཨ་ནེམ་ཅིག་འབད་ཡི་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་ད་རྩ་ཁྲིམས་ཅན་གྱི་འགོ་ནས་འཆང་མི་འདི་ཚུ་ཏེ་ང་བཅས་ཀྱི་གྲོས་བསྟུན་གྱི་ཞལ་འཛོམས་ནང་ལུ་བྱོན་གནང་ཟེར་མི་འདི་ད་ཨ་ནི་འདི་བཅའ་ཡིག་འདི་བཅའ་ཁྲིམས་ལུ་བསྒྱུར་ཞིནམ་ལས་ད་མི་ངོམ་ང་བཟུམ་ཅིག་ལུ་ཏེ་ལག་ལེན་འཐབ་དགོ་པའི་གི་བསྐལ་པ་མ་སྟོང་གི་བར་དུ་ལུ་མི་སྲིད་མི་མེད་པ་ལགས། ཨ་ནི་འབད་ནི་འདི་གིས་ང་གིས་འདི་ད་ང་ར་གི་དབང་དུ་བཏང་སྟེ་གིས་སྦེ་བཟོ་ནི་མེན། ང་བཅས་ཚོགས་ཆུང་གི་ཁ་ཐུག་ལས་འབད་རུང་འདི་གི་དབང་དུ་བཏང་སྟེ་བཟོ་ནི་མེན། ང་བཅས་ཀྱི་ད་རྩ་ཁྲིམས་ཅན་གྱི་འགོ་ནས་འཆང་མི་འདི་ཚུ་ཏེ་ནཱ་ལུ་བྱོན་གནང་ཟེར་ཞུ་མི་འདི་ད་ད་ཨ་ནི་འདི་ད་དུས་མ་འོངས་པ་ལུ་ལག་ལེན་འཐབ་དགོཔ་འདྲཝ་ཅིག་འབད་བ་ཅིན་རྩ་ཁྲིམས་ཅན་གྱི་འགོ་ནས་འཆང་མི་འདི་ཚུ་ལུ་ལག་ལེན་འཐབ་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་སྟབས་བདེ་སྡུག་དང་འདི་ཚུ་ག་དེ་སྦེ་བཙུགས་ཏེ་ཡོད་པ་ཅིན་དྲག་ག་ཟེར། ཏེ་ད་ལྟོ་རྩ་ཁྲིམས་གཞན་པའི་སྒང་ལུ་ར་གྲོས་བསྟུན་ལེགས་ཤོམ་སྦེ་འབད་དེ་འབད་བ་ཅིན་སྟབས་མ་ཧེམ་འདི་ཧེ་མ་ལས་སླབ་པ་ཅིན་ཏེ་ཧེ་ཏོག་ཏོ་འདི་ཤུལ་ལས་མ་པ་ལས་ཐོན་ནི་མེད་པ་ལགས། ཏེ་འདི་ནང་ལུ་ང་བཅས་ཀྱིས་འདི་ད་བཟོ་མི་གི་དབང་དུ་ཐལ་ཏེ་གིས་སྦེ་ག་ཅི་སྨོ་ཟེར་བ་ཅིན་ཚོགས་སྡེ་འདི་ཁྲིམས་བཟོ་དང་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཁྲིམས་བཟོ་ཡི། ཏེ་ཁྲིམས་བཟོ་མི་འདི་ལག་ལེན་འདི་ག་ལུ་འཐབ་ནི་སྨོ་ཟེར་བ་ཅིན་ད་ང་བཅས་ར་ད་ལྟོ་གི་ཐད་ཁར་འབདཝ་ད་ལུ་རྩ་ཁྲིམས་ཅན་གྱི་གོ་གནས་འཆང་མི་འདི་ཚུ་ལུ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ང་བཅས་ཀྱི་གྲོས་འདུན་ལུ་ལེགས་ཤོམ་སྦེ་བྱོན་ཏེ་གིས་སྦེ་དོན་ཚན་རེ་རེ་བཞིན་དུ་གུ་ཏེ་བསྟུན་གྲོས་ལེགས་ཤོམ་སྦེ་འབད་དེ་འབད་བ་ཅིན་ཏེ་སྟབས་བདེ་ནི་མས་ཟེར་མི་ཅིག་ཏེ་ང་བཅས་ཀྱིས་མནོ་བསམ་དེ་སྦེ་བཏང་སྟེ་གིས་སྦེ་ཨིན་ལགས། ཏེ་ད་རོགས་ཡར་ལས་མངོན་མཐོ་དང་དེ་ལས་ཆེ་མཐོ་ལས་ཏེ་ད་ཡར་ལས་བྱོན་མ་གནང་མ་གནང་ཟེར་ཏེ་ད་ང་བཅས་ཀྱིས་ཏེ་དེ་ནང་ལུ་སེམས་ཕམ་དང་དེ་ཚུ་ཏེ་ད་མ་བྱུང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་གིས་མར་ལུ་ཁྲིམས་བརྩམ་ནི་གི་ཏེ་རིམ་པ་དང་དེ་ཚུ་འདི་ག་ར་ང་བཅས་ར་གིས་མར་ལུ་ལག་དེབ་དང་འཁྲིལ་ཏེ་གིས་སྦེ་བརྩམས། ཏེ་དེ་ནང་ལུ་ཏེ་དོན་ཚན་འདི་ཚུ་བཙུགསཔ་ད་ལུ་ཏེ་ད་ཁེ་གུ་བཏུབ་དང་མ་བཏུབ་ཀྱི་ཨ་ཙི་རེ་ཡོད་པ་ཅིན་ཏེ་འདི་གི་གྲོས་བསྟུན་ནང་ལུ་ཏེ་བྱོན་མ་ཚུགས་ནི་འདི་གིས་ཏེ་ད་མ་འོངས་པ་གི་དོན་ལུ་ད་འདི་གིས་ཏེ་ད་མ་བྱོན་ནི་འདི་གིས་ད་ང་བཅས་ཁྲིམས་བརྩམ་མི་འདི་ཚུ་ལུ་ཏེ་ད་གནམ་མེད་ས་མེད་ཏེ་མེད་ནི་འདི་བཟུམ་ཅིག་ཐོན་ཡི་ལགས། ག་ཅི་སྨོ་ཟེར་བ་ཅིན་ལག་ལེན་ང་བཅས་ལུ་མི་འཐབ་ནི་མས་ལགས། ལགས། ཨ་ནི་འབད་ནི་འདི་གིས་ད་འདི་ནང་ལུ་ད་བྱོན་མ་གནང་མི་འདི་ཚུ་ལུ་ཨ་ཙི་ཅིག་མ་འོངས་པ་ལུ་སྟབས་མ་བདེཝ་མི་འཐོན་ག་ཟེར་བའི་གི་ད་ང་ར་གི་ཁ་ཐུག་ལས་ཏེ་དོགས་པ་འདི་ལགས། ཆགས་ཡི་ཟེར་ཞུ་ནི་ལགས། ལགས། ཅིག་ད་འཕྲོ་མཐུད་དེ་ར་ནཱ་ཞུ་དགོ་ནི་མས་ལགས། ད་ཅིག་ད་བཅའ་ཡིག་འདི་མ་པ་ཟིན་བྲིས་བཏབ་མི་འདི་རྒྱལ་ཡོངས་ཚོགས་སྡེ་ཨིན་མས། འདི་གིས་ད་ངོ་སྤྲོད་ཕུལ་ཏེ་གིས་སྦེ་ཏེ་ད་ལུ་གསུང་གྲོས་གནང་སྟེ་ད་འདི་ཚུ་བཅའ་ཁྲིམས་ལུ་འཇུག་དགོ་པ་ཅིན་འདི་རྒྱལ་ཡོངས་ཚོགས་འདུ་ལུ་འཇུག་དགོ་སྨོ་ལགས། ཨ་ནི་འབདཝ་ད་ལུ་རྒྱལ་ཡོངས་ཚོགས་འདུ་དང་འབད་རུང་ད་གཞུང་གིས་འབད་རུང་འདི་ངོས་ལེན་དང་ངོ་སྦྱོར་ཅིག་ག་དེ་སྦེ་གནང་འོང་ག་ཟེར། དེ་མེདཔ་འདྲཝ་ཅིག་འབད་བ་ཅིན་ཏེ་དུས་ཚོད་ལེ་ཤ་བཏོན་ཏེ་གིས་སྦེ་ཞིབ་འཚོལ་མཛད་དེ་གིས་སྦེ་ཕྱག་ལཱ་གནང་མི་འདི་ད་རུང་ར་འཕྲོ་བརླག་བཟུམ་སྦེ་དེ་ལས་འགྱོ་ཚུགས་ཟེར་ཟེར་འདི་མས་པ་ལགས། ཏེ་ཐུགས་རྗེ་ག་དེ་སྦེ་གནང་དོ་ལགས། ཡར་ལས་ཏེ་ངོས་ལེན་གནང་འོང་ཟེར་ར་མནོཝ་མས་ལགས། ད་ཡར་ལས་མ་པ་ངོས་ལེན་གནང་འོང་ཟེར་ར་ང་བཅས་ཀྱིས་ད་སྨོན་ཚིག་ནང་ལུ་ཡང་དེ་སྦེ་ར་བཀོད་ཡི་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ད་ལྟོ་འདི་ད་ད་ཅི་ཡང་ཚར་གཅིག་ཞུ་ཡི། ང་བཅས་ར་རྒྱལཔོ་རིམ་བྱོན་ཚུ་གི་བཀའ་དྲིན་ལས་ང་བཅས་ར་རྒྱལ་ཁབ་འདི་དགའ་ཏོག་ཏོ་ག་ཏེ་འབད་རུང་ཕྱག་ལཱ་གནང་མི་ག་འབད་རུང་བདེ་ཏོག་ཏོ་སྦེ་གནང་སྟེ་ཡོད་ལགས། དེ་འབདཝ་ད་ལུ་དུས་མ་འོངས་པ་ཡང་ཅིན་ལོ་50་ཡང་ཅིན་100་དེ་ཅིག་གི་ཤུལ་མ་ལུ་ཏེ་ད་ང་བཅས་ར་གི་རྩ་ཁྲིམས་ཅན་གྱི་གོ་གནས་འཆང་མི་འབད་རུང་འདྲ་ག་འབད་རུང་འདྲ་ཏེ་འདི་ནང་ལུ་ཕྱག་ལཱ་མཛད་མི་འདི་ཚུ་ག་བཟུམ་ཅིག་མཇལ་འོང་ག་མི་ཤེས་ལགས། ཨ་ནི་འབད་བའི་སྐབས་ལུ་ཏེ་ང་བཅས་ཀྱིས་མར་ལས་བཏང་སྟེ་འབད་མི་འདི་ད་ང་བཅས་ར་གི་བྱ་སྒོའི་རིམ་པ་དང་འཁྲིལ་ཏེ་འབད་བ་ཅིན་ང་བཅས་ཀྱིས་མར་ལས་ཆ་འཇོག་གྲུབ་ཞིནམ་ལས་ཉིན་གྲངས་30་གི་ནང་འཁོད་ནང་ལུ་ཏེ་ཚོགས་འདུ་ལུ་བཏང་འོང་ལགས། ཏེ་ཚོགས་འདུ་གི་ཏེ་ཤུལ་མ་གི་ཚོགས་ཐེངས་འདི་ནང་ལུ་ཏེ་དོན་ཚན་རེ་རེ་གུ་ཏེ་བསྐྱར་ཞིབ་ལེགས་ཤོམ་སྦེ་གནང་སྟེ་གིས་སྦེ་ཏེ་དོན་ཚན་འདི་ཚུ་ཏེ་བཞེད་འཆམ་མ་བྱུང་པ་ཅིན་ཏེ་བཞེད་འཆམ་མ་བྱུང་མི་འདི་ཚུ་ཏེ་ཡར་ལས་མར་ལོག་བཏང་ཞིནམ་ལས་དེ་ལས་མཉམ་རུབ་ཀྱིས་ཏེ་ང་བཅས་ཚོགས་ཆུང་ཅིག་ཚོགས་ཏེ་གིས་སྦེ་ཏེ་ད་རེས་ཤུལ་མ་གི་ཚོགས་ཁང་ནང་ལུ་ཏེ་འདི་ཚུ་གྲོས་བསྟུན་གཅིག་ཁར་སྦེ་སྤྱི་ཚོགས་ལྷན་བཞུགས་ནང་ལུ་སྦེ་གྲོས་བསྟུན་དེ་སྦེ་འབད་ནི་གི་སྦེ་ཏེ་ང་བཅས་བྱ་སྒོའི་རིམ་པ་ནང་ལུ་དེ་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ལགས། ད་མ་གཞི་གི་ང་དེ་སྦེ་ར་ཏེ་ད་འདི་ནང་ལུ་ད་གྲོས་བསྟུན་དང་འདི་ཚུ་ག་དེ་སྦེ་མཛད་ག་ཟེར་ཞུ་དགོ་མི་འདི་ཡང་ད་མ་གཞི་གི་ད་གཞུང་གི་ཁ་ཐུག་ལས་འབད་རུང་འདྲ་ད་རྒྱལ་ཡོངས་ཚོགས་འདུ་ནང་འབད་རུང་འདྲ་ཏེ་ག་ར་གིས་ཏེ་འདི་ལུ་ཏེ་ཁག་ཆེ་བའི་གི་ཏེ་བཅའ་ཡིག་ཅིག་ཨིནམ་ལུ་བརྟེན་ཏེ་གིས་སྦེ་ཏེ་རྩ་ཁྲིམས་ཆེན་མོ་གི་འདི་ནང་ལུ་ཁྱད་དེ་ཡོདཔ་ལུ་བརྟེན་ཏེ་སྦེ་ཏེ་རྒྱབ་སྐྱོར་གནང་འོང་མནོ་བའི་གི་ཏེ་རེ་བ་འདི་ང་བཅས་ཁ་ཐུག་ལས་དེ་སྦེ་ཡོད་ཞུ་ནི་ལགས། ད་མགར་ས་ཆོས་དང་ཆོས་ཀྱི་འཐུས་མི་ཁ་ཐུག་ལས་གཞན་མི་དང་མཉམ་རུབ་གཉིས་ཀྱི་ཁ་སྐོང་ཞུ་ནི་ཡོད་དེ་འབད་རུང་འདྲ་དེ་ལས་འདི་དང་རིགས་བསྒྲེས་ཏེ་གིས་སྦེ་ཅིག་འདི་ནང་ལུ་ད་གསུང་གྲོས་གནང་ཐངས་མཇལཝ་ད་ད་ཁག་ཆེ་ཤོས་འདི་བཅའ་ཡིག་དང་རིགས་བསྒྲེས་ཏེ་གིས་སྦེ་ད་བཅའ་ཁྲིམས་ལུ་འགྱུར་ཏེ་འབད་བ་ཅིན་ད་འདི་ནང་ལུ་རང་མོས་རྣམ་དག་ངན་ལྷད་མེད་པའི་གི་ཐོག་ལས་ཁེ་ཕན་དང་འབྲེལ་ཡོད་མི་འདི་ཚུ་གི་ཐོག་ལས་འབདཝ་ད་ལུ་ད་འདི་ཚུ་ག་ར་ཚོགས་ཆུང་ཅིག་ཡང་བཟོ་དགོ་པའི་གི་ད་འདི་ནང་ཡང་ཨིན་པས་པ་ལགས། འདི་ཚུ་ད་ག་དེ་སྦེ་བཟོ་ནི་ཨིན་ན་ཟེར་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དང་པ་ར་ངེའི་མཉམ་རོགས་གཉིས་ལུ་བཀོད་མི་གི་དྲི་བ་ཁག་ཁོ་ཅིག་ཞུ་བ་དྲི་བ་གི་ཏེ་ལན་ཨ་ཙི་ཅིག་ད་བཅའ་ཁྲིམས་གཞན་དང་ཏེ་འདི་རྩ་དང་པོ་ལས་ར་མི་འདྲ་ཟེར་ལགས། དང་པ་འདི་རྩ་ཁྲིམས་ཅན་གྱི་དགོངས་དོན་དང་འཁྲིལ་ཏེ་གིས་ཏེ་རྩ་ཁྲིམས་ཅན་གྱི་གོ་གནས་འཆང་མི་འདི་ཚུ་གི་གནས་དབྱུང་གི་བཅའ་ཁྲིམས་འདི་ཏེ་རྒྱལ་ཁབ་ནང་ལུ་ཏེ་འདི་གཞན་དང་རྩ་དང་པོ་ལས་ར་འདྲ་ས་མེད་ཟེར་ལགས། ཏེ་ཨ་ནི་ང་བཅས་ད་འདི་ཚུ་གྲོས་བསྟུན་འབད་བའི་གི་ནམ་དུས་ལུ་གཞན་དེ་བཞིན་གྱི་འདི་ཏེ་འདི་ནང་ལུ་འབྲེལ་བ་ཡོད་པའི་གི་ཏེ་གཙུག་སྡེ་ག་ར་གིས་དང་པ་འབྲུག་གི་རྩ་ཁྲིམས་ཆེན་པོ་འདི་ལུ་གུས་ཞབས་བསྐྱེད་དེ་གིས་སྦེ། གཉིས་པ་འབྲུག་གི་སྤྱི་ཚོགས། འབྲུག་གི་སྤྱི་ཚོགས་ཟེརཝ་ད་ལུ་དང་པ་མི་དབང་མངའ་ཞབས་ཨིན་པས། གཉིས་པ་རྒྱལ་ཡོངས་ཚོགས་འདུ་ཨིན་པས། གསུམ་པ་རྒྱལ་ཡོངས་ཚོགས་སྡེ་ཨིན་པས། ཏེ་ཨ་ནི་ལུ་གུས་ཞབས་བསྐྱེད་དེ་གིས་སྦེ་གཞན་དེ་བཞིན་གྱི་ཏེ་སང་ལངས་ཏེ་གིས་སྦེ་བཅའ་མར་གཏོགས་དགོཔ་ཅིག་ཨིན་ཟེར་ཞུ་ནི་ཨིན་ལགས། ཨིན་ཏེ་ག་ར་འབད་རུང་ཏེ་བཅའ་མར་གཏོགས་མ་ཚུགས་དགོཔ་ད་ལུ་དེ་ནང་ཨ་ཙི་ཅིག་ཏེ་དོགས་པ་ཆགས་ཅི་བསམ་པ་མ་བཟོ་ཟེར་ཞུ་ནི་ཨིན་ལགས། ལགས། ཏེ་ང་བཅས་ཀྱིས་ཁོང་དེ་སྦེ་བྱོན་གནང་ཟེར་གདན་འདྲེན་ཞུཝ་ད་ལུ་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་ཕྱག་ལཱ་གནང་མི་འདི་ཚུ་ལུ་ཁྲིམས་བཟོ་གི་ཏེ་ཉམས་མྱོང་དང་ལྕོགས་གྲུབ་མེད་པར་ཁོང་བྱོན་གནང་ཟེར་ཞུ་ཞུཝ་མེན་ཟེར་ཞུ་ནི་ཨིན་ལགས། མཁྱེན་དགོཔ་ཅིག་འདི། འདི་ལངས་རྒྱུ་ལུ་ཁྲིམས་བརྩམས་ཏེ་གིས་སྦེ་ལྷག་ཚུགས་རྒྱུ་མིན་ནུག། དོན་དངོས་སུ་ལག་ལེན་འཐབ་ད་ལུ་ཁོང་ར་དང་གཅིག་ཁར་འབྲེལ་བ་ཡོད་ནི་འདི་གིས་ཏེ་ཁོང་ར་ལུ་ཤུལ་མ་སྟབས་མ་བདེཝ་ཐོན་པ་ཅིན་མ་ཐོན་ནི་གི་ད་ལྟོ་སྔ་གོང་ལས་ག་དེ་སྦེ་མཛད་པ་ཅིན་དྲག་ག། ཏེ་འདི་ཚུ་ཁོང་ར་གིས་བསམ་འཆར་བཀོད་ནི་གི་གོ་སྐབས་ཅིག་ཕུལ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ང་བཅས་རྒྱལ་ཡོངས་ཚོགས་སྡེ་གི་ནང་ལུ་ ད་ལྟོ་ཚུན་ཚོད་ཡང་ཏེ་སྔོན་དང་ཕུ་དབང་ཚད་ཕྱེད་བགོས་ཀྱི་ལམ་ལུགས་འགོ་བཙུགས་ཞིནམ་ལས་ག་ད་ཁ་ལས་ད་ལྟོ་ཚུན་ཚོད་བཅའ་ཁྲིམས་200ལྷག་བཞེས་ཏེ་འདུག། དེ་ཚུ་ག་ར་སྤྱི་ཚོགས་ཀྱི་འཐུས་མི་གིས་སྦེ་མི་སེར་གྱིས་བཙག་འཐུ་གྲུབ་པའི་གི་འཐུས་མི་གིས་བརྩམས་ཏེ་གི་ཡར་འགྱོ་འགྱོཝ་ཨིན་པས། ཏེ་ད་ལས་ཕར་འབད་རུང་ང་བཅས་ར་རྒྱལ་ཡོངས་ཚོགས་སྡེ་གི་ནང་ལུ་འཐུས་མི་ལུ་ཉམས་མྱོང་དང་ལྕོགས་གྲུབ་ཡོད་པའི་གི་ཁར་ལུ་དེ་གི་ཁར་ལུ་ང་བཅས་ར་དྲུང་ཆེན་གྱི་ཡིག་ཚང་གི་ཁ་ཐུག་ལས་ཁྲིམས་ཀྱི་མཁས་མཆོག་ཏེ་དེ་ཚུ་གིས་རྒྱབ་སྐྱོར་གནང་སྟེ་གི་སྦེ་དེ་ནང་ལས་ང་བཅས་ར་གི་ཚོགས་ཆུང་གི་ཁ་ཐུག་ལས་ཞིབ་འཚོལ་དེ་ཚུ་མཐིལ་ཕྱིན་སྦེ་མཛད་དེ་གི་སྦེ་ཏེ་ང་བཅས་ལུ་ཁྲིམས་ཀྱི་ཉམས་མྱོང་མེད་མས་ཟེར་ཞུ་ནི་ཨིན་ལགས། ལགས། དེ་ལས་ད་ད་ཅི་ལན་གཉིས་པ་འདི་ཏེ་ད་ང་བཅས་ཀྱི་ཁྲིམས་འདི་བཅའ་ཡིག་འདི་ཏེ་ཆ་འཇོག་གྲུབ་སྟེ་གི་སྦེ་རྒྱལ་ཡོངས་ཚོགས་འདུ་ལུ་བཏངམ་ད་ཁོང་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་ཡོད་ག་ཟེར། ད་ང་ར་གི་ཁ་ཐུག་ལས་འབད་བ་ཅིན་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འབད་བ་ཅིན་ང་བཅས་ཚོགས་ཆུང་གི་ཁ་ཐུག་ལས་འབད་བ་ཅིན་འདི་རྩ་ཁྲིམས་ཅན་གྱི་དགོངས་དོན་དང་འཁྲིལ་ཏེ་གི་སྦེ་ཏེ་རྩ་ཁྲིམས་ཅན་གྱི་བཅའ་ཡིག་ཅིག་འབདཝ་ལས་བརྟེན་ཏེ་གི་སྦེ་རྒྱལ་ཡོངས་ཚོགས་སྡེ་གིས་འབད་རུང་འདི་ཆ་འདི་ངོས་ལེན་མི་མཛད་ཟེར་འབད་ཐབས་མེད་ཟེར་ཞུ་ནི་ཨིན་ལགས། འདི་ངོས་ལེན་མཛད་ར་མཛད་དགོ་ཟེར་ཞུ་ནི་ཨིན་ལགས། ང་ར་ཁ་ཐུག་ལས་འབད་དེ་འབད་ཟེར་རུང་འདི་ངོས་ལེན་ཏེ་མཛད་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ཨིན་ལགས། ལགས། ཏེ་ད་གསུམ་བཟོ་ད་ལུ་ཏེ་ད་ང་ར་གི་དྲི་བ་ཐད་ཀར་དུ་ཏེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་གནས་དབྱུང་བཏང་ནི་གི་དོན་ལས་ཏེ་ཞིབ་དཔྱད་ཀྱི་ཏེ་ད་ཚོགས་ཆུང་དེ་ཚུ་བཟོ་ནི་གི་ལམ་ལུགས་ག་དེ་སྦེ་ཨིན་ན་ཟེར། ཏེ་མ་པ་ད་ང་བཅས་ར་གནད་དོན་འདི་གི་ཐོག་ལུ་ཏེ་ད་གནས་དབྱུང་བཏང་དགོ་པའི་གི་ཏེ་ཡར་ཚོགས་ཁང་ནང་ལས་ཏེ་མང་མོས་ཀྱི་ཐོག་ལས་སྦེ་ཏེ་ད་ཆ་འཇོག་གྲུབ་སྟེ་གི་སྦེ་ཡར་སོང་པ་ཅིན་ཏེ་རོགས་ཀྱིས་ང་བཅས་ར་ཡར་སྤྱི་ཚོགས་ནང་ལུ་ཏེ་མི་རྗེ་ཚོགས་དཔོན་གྱིས་སྦེ་ཏེ་བཀའ་གནང་སྟེ་གི་སྦེ་ཏེ་ད་ཚོགས་ཁང་ཏེ་གོང་འོག་གཉིས་ཆ་ནང་ལས་ཏེ་འཐུས་མི་གདམ་འཐུ་འབད་ཞིནམ་ད་ཏེ་མི་ངོམ་ལྔ་ཡོད་ཟེར་ཞུ་ནི་ཨིན་ལགས། ལགས། ཏེ་ད་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལས་འབད་བ་ཅིན་ཏེ་མི་ངོམ་གཉིས། ཏེ་ཡར་གཞུང་གི་ཁ་ཐུག་ལས་འབད་བ་ཅིན་མི་ངོམ་གཉིས། དེ་བཟུམ་སྦེ་ལྡོག་ཕྱོགས་ཀྱི་ཁ་ཐུག་ལས་མི་ངོམ་གཅིག་དགོ་པས། ཏེ་མི་ངོམ་ལྔ་གིས་སྦེ་ཏེ་ཚོགས་ཆུང་ཅིག་ཚོགས་ཞིནམ་ད་ཞིབ་དཔྱད་འབད་ནི་གི་ད་ཨིན་ཝེསི་ཊི་གེ་ཤཱན་ཀོ་མི་ཊི་ཟེར་སླབ་མས། ལགས། ད་ཨ་ནི་འབད་ནི་གི་དོན་ལུ་ཏེ་ཚོགས་ཆུང་དེ་སྦེ་ཏེ་ད་བསྐོ་བཞག་འབད་ནི་གི་ལམ་ལུགས་དེ་ཚུ་ཡོད་ཟེར་ཞུ་ནི་ཨིན་ལགས། ལགས། ད་རུང་ཅིག་འཕྲོ་མཐུད་ནཱ་ར་ཞུ་དགོ་ནི་མས་ལགས། ཅིག་འདི་ནང་ཚོགས་ཁང་འདི་ནང་ལུ་ཏེ་གསུང་གྲོས་གནངམ་ད་ལུ་ཅིག་ང་བཅས་ཀྱིས་ག་དེ་སྦེ་མཇལ་ཟེར་བ་ཅིན་ད་འདི་ནང་ལུ་ཐུགས་འཆར་མ་འདྲཝ་མ་འདྲཝ་བསྐྱེད་མི་འདི་ཅིག་ད་ནཱ་གི་ཚོགས་ཆུང་འདི་དེ་སྦེ་ཆ་འཇོག་གྲུབ་སྟེ་གི་སྦེ་ད་ཞིབ་དཔྱད་འབད་མི་འདི་ཚོགས་ཆུང་འདི་འབད་བ་ཅིན་འདི་ནང་ལུ་ཏེ་ཟླཝ་གཉིས་ཀྱི་ནང་འཁོད་ནང་ལུ་ཟེར། ཏེ་འདི་མེནམ་འདྲཝ་ཅིག་འབད་བ་ཅིན་ཟླཝ་གཅིག་དེ་ཅིག་ཏེ་ད་རུང་ཁ་སྐོང་བཟུམ་མའི་གི་ཐོབ་ཟེར། ཏེ་ཟླཝ་གསུམ་གྱི་ནང་འཁོད་ལུ་ཏེ་ཨིན་ཅི་མིན་ཅི་ཏེ་གྲུབ་འབྲས་འདི་སྟོན་དགོ་ཟེརཝ་ད་ལུ་ང་བཅས་ར་གི་ད་རེས་ཀྱི་གནས་སྟངས་འབད་བ་ཅིན་ཁྲིམས་ཁང་ནང་འབད་བ་ཅིན་འཕྲལ་འཕྲལ་སྐབས་རྩོད་གཞི་གི་གནད་དོན་དང་འཁྲིལ་ཏེ་གི་སྦེ་ད་ལོ་དང་ལོ་སྦེ་དགོ་མས་ལགས། ངན་ལྷད་བཀག་ཐབས་ཀྱི་གནད་དོན་ལས་ཐད་ཀར་འབད་རུང་ར་ལོ་དང་ལོ་སྦེ་དགོ་མས་ལགས། ད་དེ་བཟུམ་མའི་གི་གནས་དབྱུང་ནང་འབད་བ་ཅིན་གནད་དོན་གནམ་མེད་ས་མེད་འཇམ་ཏོང་ཏོ་བཟུམ་སྦེ་ད་བཅའ་ཡིག་གི་ད་དོན་ཚན་དང་གོ་དོན་འབད་བ་ཅིན་གནམ་མེད་ས་མེད་ཁག་ཆེ་ཏོག་ཏོ་བཟུམ་སྦེ་ད་ཟླ་ངོ་གསུམ་གྱི་ནང་ལུ་ཏེ་ཐད་རི་བ་རི་གྲུབ་འབྲས་གསལ་རི་རི་སྦེ་སྟོན་ཚུགས་ག་ཟེར་མི་ཅིག་ལགས། ལགས་སོ། ད་དྲི་བ་འདི་གནམ་མེད་ས་མེད་ད་ལེགས་ཤོམ་ཨིན་པས་ལགས། ཏེ་ང་བཅས་ར་ཕར་ཚོགས་ཁང་ནང་ལུ་ཏེ་དེ་བཟུམ་གྱི་གསུང་གྲོས་བྱུངམ་ད་ལུ་ཏེ་རོགས་ཚོགས་མང་གི་ཁ་ཐུག་ལས་དེ་བཟུམ་གྱི་ཚ་གྱང་བཞེས་ནི་འདུག་ཟེར་ཞུ་ནི་ཨིན་ལགས། ཨིན་ཏེ་ག་ར་འབད་རུང་ད་ང་བཅས་ཀྱིས་མཁྱེན་དགོཔ་འདི་ག་ཅི་ཨིནམ་ཟེར་བ་ཅིན་དང་པ་གནས་དབྱུང་ཟེར་མི་འདི་ཏེ་ད་གནམ་མེད་ས་མེད་དོན་ཏེ་རྒྱ་ཆེཝ་འདི་གནམ་མེད་ས་མེད་གནད་དོན་ཁག་ཆེ་ཏོག་ཏོ་ཨིན་པས་ལགས། ཏེ་དེ་བཟུམ་འབདཝ་ད་ལུ་ནཱ་གིས་གསུངས་དོ་བཟུམ་སྦེ་དུས་ཚོད་ལེ་ཤ་འགོར་ནི་གི་ཏེ་དེ་བཟུམ་མ་ཡོད་པས་གསུངས་ད་ཞུ་ནི་ལགས། ཨིན་ཏེ་ག་ར་འབད་རུང་ད་ང་བཅས་ཀྱིས་གནས་དབྱུང་བཏང་ནི་གི་གཞི་འདི་ལྕོགས་གྲུབ་མེདཔ་ཐོན་སོང་ན་ཐོན་སོང་པ་ཅིན་དེ་བཟུམ་སྦེ་ཏེ་ད་འཇོན་ཐང་མེདཔ་ཐོན་སོང་པ་ཅིན་ཟེར། ཏེ་དེ་བཟུམ་སྦེ་མི་དགེ་བའི་ཀུན་སྤྱོད་ཚབས་ཆེན་གྱིས་སྦེ་ཟེར། ཏེ་དང་པ་ད་ལྕོགས་གྲུབ་མེདཔ་ཐོན་ཟེར་མི་འདི་ག་དེམ་ཅིག་ལུ་གོཝ་སྨོ་ཟེར་བ་ཅིན་ཡང་ན་ཏེ་ད་གཞན་དེ་བཞིན་གྱི་ཡང་འགོ་ཐོག་དང་པ་བསྐོ་བཞག་གནངམ་ད་ལུ་འདི་ལྕོགས་གྲུབ་མེདཔ་དང་འཇོན་ཐང་མེདཔ་འདི་མེད་ཟེར་ཞུ་ནི་ཨིན་ལགས། ཨིན་ཏེ་ག་ར་འབད་རུང་རང་གི་ད་ཚིག་ངན་མི་གི་ལས་ལས་བརྟེན་ཏེ་གིས་སྦེ་སྟབས་ལེགས་སྟེས་དབང་གིས་སྦེ་ཏེ་ད་ཐུགས་འགན་བྱུང་ན་ལ་སོགས་པ། ཏེ་ཐུགས་འགན་བྱུང་སྟེ་གིས་སྦེ་རང་ལུ་གཟུགས་ལུ་སྟབས་མ་བདེཝ་བྱུང་བ། ཡང་ན་རང་ལུ་ནད་གཞི་གིས་བཏབ་པ། དེ་བཟུམ་བྱུང་སྟེ་གིས་སྦེ་ལྕོགས་གྲུབ་མེདཔ་ཐལ་སོང་། ཏེ་ཡང་ན་ཏེ་ད་ཤེས་ཅི་མཐོང་ཅི་རང་གི་འགན་ཁུར་དང་འགན་འཁྲི་ཚུ་ལས་འགལ་ཏེ་གིས་སྦེ་རྩ་ཁྲིམས་ཅན་གྱི་དགོངས་དོན་ལས་འགལ་ཏེ་གིས་སྦེ་ཁྲིམས་ལས་འགལ་ཏེ་གིས་སྦེ་ཕྱག་ལཱ་གནང་སྟེ་སྦེ་ཐོན་སོང་པ་ཅིན་ཏེ་དེ་ཚུ་ད་ང་བཅས་ཀྱིས་གནས་དབྱུང་བཏང་ནི་གི་ཏེ་བྱ་སྒོ་སྒྲིག་ནི་ཨིན་པས་ཟེར་ཞུ་ནི་ཨིན་ལགས། ཏེ་ད་ཟླཝ་གཉིས་བཞག་དགོ་མི་འདི་ག་ཅི་ཨིན་མས་ཟེར་བ་ཅིན་མ་པ་འགོ་ཐོག་དང་པ་ཏེ་ད་གྲོས་འབུལ་ཕུལཝ་ད་ལུ་དེ་ནང་ལུ་ཏེ་དུས་ཚོད་ཡོད་ཟེར་ཞུ་ནི་ཨིན་ལགས། ང་བཅས་འགོ་ཐོག་དང་པ་ཚོགས་ཁག་ཅིག་ནང་ལས་ཏེ་ཨ་ནི་གནད་དོན་འདི་ཐོན་སོང་པ་ཅིན་ཨ་ནི་ང་བཅས་ར་ཚོགས་འཛོམས་ད་རེས་ཀྱི་དུས་ཚོད་འདི་ནང་ར་ཏེ་ཚོགས་ཁང་གོང་འོག་གཉིས་ཆ་ནང་ལས་ར་ཏེ་འདི་གསུང་གྲོས་གནང་ཚརཝ་སྦེ་ཆ་འཇོག་གྲུབ་སྦེ་ཨིན་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབད་ཞིནམ་ད་ཏེ་ད་ཤུལ་མ་གི་ཚོགས་འཛོམས་མ་རན་ཚུན་ཚོད་ལགས། ད་ད་ལྟོ་ང་བཅས་དཔེར་ན་ལུ་གནམ་བྱཱར་གྱི་ཚོགས་ཐེངས་སྦེ་བཞག། ད་ ཏེ་ད་རེས་ཀྱི་སྐབས་ལུ་གནས་དབྱུང་གི་བྱ་སྒོ་འདི་འཐབ་དགོཔ་གི་གནད་དོན་ལུ་ཐུག་པ་ཅིན་ཏེ་གནམ་དགུན་གྱི་ཏེ་ཚོགས་འཛོམས་འདི་མ་རན་ཚུན་ཚོད་ཏེ་ཟླཝ་གསུམ་དང་བཞི་སྦེ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་ཚུན་ཚོད་ཀྱི་ནང་འཁོད་ལུ་ཏེ་ཞིབ་དཔྱད་འདི་ཚུ་མཐིལ་ཕྱིན་སྦེ་མཛད་ཚརཝ་སྦེ་ལགས། ཏེ་ཟླཝ་གཉིས་སྦེ་བཞག་དགོ་མི་འདི་གཙོ་བོ་ར་ཏེ་ད་ག་དེ་དྲག་དྲག་དུས་ཚོད་འདི་ཏེ་ཉུང་སུ་སྦེ་མཐིལ་ཕྱིན་སྦེ་མཛད་དགོ་པས་ལགས། དེ་ལས་འདི་ནང་ལས་ད་ཟླཝ་གཉིས་ཀྱི་ནང་འཁོད་ལུ་ཨ་ཙི་ཅིག་འགྱོ་མི་བཏུབ་མས་ཟེར་བ་ཅིན་ཏེ་འདི་ནང་ལུ་ཟླཝ་གཅིག་ཁ་སྐོང་བཞག་དགོ་པའི་འདི་ཏེ་འདི་ལས་བརྟེན་ཏེ་ཨིན། ཏེ་ད་རུང་དུས་ཚོད་ཟླཝ་གཅིག་ཏེ་ད་སྙན་ཞུ་དང་འདི་ཚུ་ཏེ་རི་ཀོཌ་འདི་ཚུ་བྲི་དགོ་པས་ལགས། ཏེ་ཨ་ནི་བྲིས་ཏེ་གི་སྦེ་ཤུལ་མ་གི་ཚོགས་འཛོམས་འགོ་བཙུགས་པའི་གི་ནམ་དུས་ལུ་ཏེ་འདི་གཅིག་འདི་ཨིན་ཟེར། ཏེ་ད་ག་ཅི་བ་ཁག་ཆེཝ་འདི་ཏེ་ད་གནས་དབྱུང་རྫོང་ཁག་ལས་མི་བཀག་པའི་སྒོ་ལུ་ཞབས་བསྣམ་བཙུགས་ནི་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་དུས་ཚོད་འདི་གནམ་མེད་ས་མེད་ནང་དེ་གི་སྦེ་ཡར་སོང་པ་ཅིན་ཁོ་གི་དྲང་བདེན་འདི་ཡུདཔ་ཐེངས་ཅིག་ལུ་ཐོབ་མ་ཚུགས་པ་ཅིན་ཏེ་གལ་སྲིད་རོགས་ཁོ་ཡར་ཚོགས་ཁང་ནང་ལུ་ཚོགས་ཐེངས་བཅུ་པའི་ནམ་དུས་ལུ་འདི་གནས་དབྱུང་འབད་མ་དགོ་པར་ཐོན་སོང་པ་ཅིན་ཁོ་དུས་ཚོད་ལེ་ཤ་སྦེ་སྡུག་བསྔལ་ཡོང་དགོ་ནི། ཁོ་དང་མོ་ག་འབད་རུང་། ལགས། ཏེ་ཨ་ནི་འབད་ནི་འདི་གིས་ཤུལ་མ་གི་ཚོགས་ཐེངས་མ་རན་ཚུན་ཚོད་ཏེ་འདི་ཚུ་ཞིབ་དཔྱད་མཐིལ་ཕྱིན་སྦེ་མཛད་ཚརཝ་སྦེ་ཏེ་ང་བཅས་ཀྱིས་ད་འདི་བཟུམ་སྦེ་ང་བཅས་ར་གི་ནཱ་གནས་དབྱུང་བཏང་ནི་གི་ལམ་ལུགས་འདི་ཏེ་ད་ང་བཅས་ར་གི་ཞིབ་འཚོལ་གྱི་ཐོག་ཁ་ལས་འབད་རུང་ཏེ་རོགས་རྒྱལ་ཁབ་ད་ཁོ་མ་རྒྱ་གར་གྱི་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་མ་གི་ཏེ་སྲིད་འཛིན་ར་ཏེ་ད་གནས་དབྱུང་བཏང་ནི་གི་ལམ་ལུགས་འདུག། དེ་བཟུམ་སྦེ་ན་ཧིང་གཞེས་ཏེ་རོགས་མ་ལུ་ཁོང་ར་མ་གི་ཏེ་ད་རོགས་ཁྲིམས་སྤྱི་བློན་པོ་ཅིཕ་ཇསི་ཊིསི་འདི་ཚུ་ཏེ་གནས་དབྱུང་བཏང་མི་གི་གནས་ཚུལ་འདི་ཚུ་ང་བཅས་ཀྱིས་མཇལ་ཡི་ཟེར་ཞུ་དོ་ལགས། འདི་ཚུ་གི་ལམ་ལུགས་འདི་ཚུ་ག་དེ་སྦེ་ག་དེ་བཟུམ་སྦེ་ཏེ་རྒྱལ་ཁབ་འདྲ་མི་འདྲ་ག་ར་ནང་ལུ་ཏེ་རོགས་དུས་ཡུན་འདི་ཚུ་ག་དེ་སྦེ་བཞག་དགོཔ་ཨིན་ན་འདི་ཚུ་ང་བཅས་ར་ཁ་ཐུག་ལས་ཏེ་ད་གསུང་གྲོས་མ་བཏུབ་བཏུབ་ན་རྩོད་བསྡུར་མ་བཏུབ་བཏུབ་ན་ཏེ་ཞིབ་འཚོལ་དང་འདི་ཚུ་སྐོར་ལས་སྦེ་ཏེ་འདི་ནང་ལུ་དུས་ཚོད་འདི་དེ་སྦེ་བཙུགས་དགོ་པའི་འབྱུང་ཁུངས་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ལགས། ད་ཅི་ནཱ་ཁྲི་འཛིན་ལུ་ཞུ་དགོ་དོ་མས་ལགས། ཚོགས་ཆུང་གི་ཁྲི་འཛིན་ལུ། ད་རང་བཙན་གྱི་བསམ་འཆར་ཨིན་ལགས། ད་ད་ལྟོ་ད་ཆེ་བསྟོད་ཅན་གྱི་འཐུས་མི་མགར་ས་གི་ཆེ་བསྟོད་ཅན་གྱི་འཐུས་མི་གིས་མི་མང་ལུ་ཞུ་དོ་བཟུམ་སྦེ་འབད་བ་ཅིན་ད་ཚོགས་ཆུང་འདི་འདི་ནང་ལུ་ཏེ་གཞུང་སྐྱོང་དང་ལྡོག་ཕྱོགས་ཚོགས་སྡེ་ནང་ལས་ཏེ་ཚོགས་ཆུང་བཟོ་སྟེ་གི་སྦེ་ཏེ་འདི་ཚུ་ཞིབ་དཔྱད་འདི་ཏེ་ཚོགས་ཆུང་གིས་འབད་ནི་ཨིན་ཟེརཝ་ད་འདི་ང་ལུ་འདི་དོགས་པ་སྦོམ་སྦེ་ར་ཏེ་སྐྱེ་ནི་གི་ཏེ་གནས་སྟངས་ཅིག་བྱུང་ཡི་ཞུ་ནི་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ག་ཅི་གི་ཐད་ལས་འབད་རུང་ཡང་ཁྲིམས་བཟོ་བཀག་པ་ཡང་ངན་ལྷད་བཀག་ཐབས་ལྷན་ཚོགས་དེ་མེན་ང་བཅས་ཀྱི་རྩོད་དཔོན་ཡོངས་ཁྱབ་ཡིག་ཚང་དེ་མེན་འདྲཝ་ཅིག་འབད་བ་ཅིན་གཞན་མི་གི་གཙུག་སྡེ་ཚུ་ནང་འབད་བ་ཅིན་རང་དབང་ཅན་གྱི་ཏེ་རོགས་དབྱེ་ཞིབ་ཀྱི་སྡེ་ཚན་ཅིག་ར་བཟོ་སྟེ་གི་སྦེ་འབད་ནི་འདུག། ད་རེས་གནས་དབྱུང་གི་ཐད་ཁར་འབདཝ་ད་ལུ་སྤྱི་ཚོགས་ཀྱི་འཐུས་མི་གི་ནང་ལས་ཐུག་སྟེ་གི་སྦེ་ཚོགས་ཆུང་བཟོ་སྟེ་གི་འདི་ཚུ་གིས་འབད་ནི་ཟེརཝ་ད་འདི་ང་ལུ་འདི་ཨ་ཙི་ཙི་འདི་ཏེ་འོས་འབབ་ཅན་ཅིག་མ་པ་ལས་ར་ཏེ་ང་གིས་འདི་མ་མཇལ་ཞུ་ནི་ལགས་འདི། ལགས་སོ། དྲི་བ་འདི་གནམ་མེད་ས་མེད་ཏེ་ཁག་ཆེ་ཏོག་ཏོ་ཅིག་མས་ཟེར་ཞུ་ནི་ཨིན་ལགས། ད་ང་བཅས་ར་སྤྱི་ཚོགས་ཀྱི་འཐུས་མི་འདི་ཚུ་གིས་ད་གནས་དབྱུང་གི་ཏེ་གནས་དབྱུང་བཏང་མི་གི་ཧེ་མ་ལུ་ཏེ་ཞིབ་དཔྱད་རྐྱབ་ནི་གི་དོན་ལུ་ཏེ་ང་བཅས་ར་གིས་ཚོགས་ཆུང་ཅིག་བཟོ་དགོཔ་སྦེ་ཏེ་དེ་སྦེ་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ར་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཚོགས་ཆུང་འདི་ཏེ་ནཱ་ལུ་དེ་སྦེ་ང་བཅས་ཀྱི་ད་སྤྱི་ཚོགས་ཀྱི་འཐུས་མི་ཚུ་གི་ནང་ལས་བཟོ་དགོ་མི་འདི་ག་ཅི་སྨོ་ཟེར་བ་ཅིན་གཙོ་བོ་འདི་ར་ང་བཅས་ར་གི་རྩ་ཁྲིམས་ཆེན་པོ་གི་དགོངས་དོན་ལྟར་དུ་དེ་ནང་ལུ་མཇལཝ་ད་ལུ་གནས་དབྱུང་རྩ་ཁྲིམས་ཅན་མི་གི་གོ་གནས་འཆང་མི་ཚུ་རྒྱལ་སྲིད་ཀྱི་ཚུལ་མིན་གྱི་ཐོག་ལས་ཕྱག་ལཱ་གནང་ངན་ལྷད་ཀྱི་དབང་དུ་ཐལ་སྦེ་སྦེ་ཏེ་གནས་དབྱུང་བཏང་དགོཔ་ཐལ་བ་ཅིན་ང་བཅས་ར་སྤྱི་ཚོགས་ཀྱིས་བཟོ་མི་གི་ཁྲིམས་དེ་ནང་སྤྱི་ཚོགས་ཀྱི་འཐུས་མི་འདི་ཚུ་གིས་སྦེ་ཏེ་གནས་དབྱུང་བཏང་དགོ་ཟེར་དེ་སྦེ་ཚུད་དེ་འདུག་ཟེར་ཞུ་ནི་ལགས། ལགས། དེ་ལས་བརྟེན་ཏེ་སྦེ་ཏེ་ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་ཨིན། ང་བཅས་ར་སྤྱི་ཚོགས་ཀྱི་འཐུས་མི་ཚུ་ཏེ་ག་ར་ཏེ་ད་མར་མི་སེར་གྱི་མར་མི་སྦུག་ལས་བསད་ཡུལ་མི་སྦུག་ལས་འཐུ་སྦེ་སྦེ་ཏེ་ཡར་མི་སེར་གྱི་ངོ་ཚབ་སྦེ་ཡར་ལུ་སྤྱི་ཚོགས་ནང་ལུ་བསྐྱལ་དགོཔ་ཨིན་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འགན་ཁུར་འདི་ང་བཅས་ར་ག་དེ་སྦེ་འབག་དགོཔ་ཨིན་ན། ཏེ་འདི་ང་བཅས་ར་གི་ཚོགས་སྡེ་ནང་འབདན་ཚོགས་སྡེ་གི་བྱ་བའི་གནད་སྤྱོད་དང་བཅའ་ཁྲིམས་འདི་ཚུ་ཡོད། དེ་ལས་ཚོགས་འདུ་ནང་འབདན་ཏེ་ད་བྱ་བའི་གནད་སྤྱོད་དང་ཏེ་བཅའ་ཁྲིམས་འདི་ཚུ་ཁོང་ར་གི་འགན་ཁུར་འདི་ཚུ་ག་དེ་སྦེ་འབག་དགོཔ་ཨིན་ན་ཡོད། ཏེ་ཨ་ནི་སྦེ་འབདཝ་ད་ལུ་ཏེ་ནཱ་ང་གིས་འབད་བ་ཅིན་ཏེ་ང་བཅས་ཀྱི་ནང་ལུ་དོགས་པ་ཆགས་དགོཔ་འདི་རྩ་དང་སྤུ་ལས་ར་མེད་ཟེར་ཞུ་ནི་ལགས། ང་བཅས་ཀྱིས་ཡར་ལས་ཞིབ་དཔྱད་རྐྱབ་ད་ལུ་གཙོ་བོ་ར་ཏེ་ཚོགས་སྡེ་གི་ནང་ལས་རྒྱལ་ཡོངས་ཚོགས་འདུ་གི་ནང་ལས་དེ་ལས་ལྡོག་ཕྱོགས་ཀྱི་ནང་ལས་སྦེ་འཐུས་མི་ག་ར་ཚངམ་སྦེ་བཙུགས་དགོ་མི་འདི་ར་གཙོ་བོ་ར་གཅིག་གཅིག་ལུ་ཏེ་དོགས་པ་མེདཔ་སྦེ་ཧིང་སངས་ས་སྦེ་གཅིག་མཐུན་གྱི་སྒོ་ལས་སྦེ་ཏེ་ཚུལ་དང་མཐུནམ་སྦེ་ལེགས་ཤོམ་སྦེ་ཏེ་ཞིབ་དཔྱད་རྐྱབ་ཚུགས་ནི་གི་དོན་ལུ་དེ་སྦེ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ལགས། ལགས། ད་ང་རའི་ཁ་ཐུག་ལས་ད་གནམ་མེད་ས་མེད་ད་འདི་ད་དགག་པ་དང་དོགས་པ་གི་ཐོག་ལས་གནམ་མེད་ས་མེད་ཞུ་དགོཔ་ག་ནི་མེད་ལགས། ད་ད་རེས་བཅའ་ཡིག་འདི་གསརཔ་ཨིནམ་ལས་བརྟེན་ཏེ་གིས་སྦེ་ད་འདི་དང་རིགས་བསྒྲེས་ཏེ་གིས་སྦེ་ད་ཆེ་བསྟོད་ཅན་འཐུས་མི་ཀརྨ་ཁ་ཐུག་ལས་ད་རུང་ཁ་ཚ་བའི་གི་དོན་ཚན་འབད་རུང་ག་ཅི་ར་ད་གཞན་མི་གི་འདི་ཚུ་ཏེ་ཞུ་ནི་ཡོད་པ་ཅིན་འདི་ནཱ་ཁ་གསལ་སྦེ་ལགས། ལགས། ག་ར་ཞུ་བ་ཅིན་ང་བཅས་ཀྱིས་ད་རེས་ཞུ་ཡང་མི་ཚར་ལགས། ཨིན་མས་ལགས། ད་ནཱ་ང་བཅས་ནཱ་ལུ་རིམ་པ་འདི་ཚུ་ག་ར་ཏེ་ནཱ་ཞུ་འགྱོ་ཅིག་འབད་བ་ཅིན་འདི་མ་པ་ལས་ཏེ་མི་ཚར་ནི་མས་ལགས། ཏེ་འདི་ནང་ལུ་ད་ཅི་ང་བཅས་ད་རེས་ཡར་གྲོས་བསྟུན་འབད་འབདཝ་ད་ལུ་འདི་ནང་ལུ་ད་དོན་ཚན་གཅིག་མཛད་རིམ་འཕྲོ་མཐུད་ཟེར་མི་ནང་ལུ་ཏེ་ང་བཅས་དོན་ཚན་100པ་ནང་ལུ་འདི་ནང་ལུ་ཏེ་ད་ཅི་ མ་འདྲཝ་ཅིག་འདི་ནང་ལུ་ཡོད་ཟེར་ཞུ་ནི་ལགས། ལགས། འདི་ད་ང་བཅས་ཀྱིས་མཐའ་དཔྱད་ཀྱི་དོན་ལུ་སྦེ་གསུང་གྲོས་གནང་ནི་གི་སྦེ་དོན་ལུ་བཞག་ཡི་ཟེར་ཞུ་ནི་ལགས། འདི་ང་ཚར་གཅིག་ནཱ་ཏེ་ལྷག་སྟེ་ཕུལ་བ་ཅིན་ལགས། གལ་སྲིད་གནས་དབྱུང་གི་མཛད་རིམ་སྐབས་རྩ་ཁྲིམས་ཅན་གྱི་གོ་གནས་འཆང་མི་འདི་ཚེ་ལས་འདས་པ་ཅིན་མཛད་རིམ་འདི་གོ་གནས་ལས་མཛད་རིམ་འདིའི་ནང་དོན་ཆ་མཉམ་ཁོ་མོ་དངོས་སུ་ཡོདཔ་བཟུམ་སྦེ་ར་ཏེ་ང་བཅས་ར་འབད་དགོཔ་སྦེ་འདི་བཀོད་དེ་ཡོད་ཟེར་ཞུ་ནི་ལགས། ལགས། འདི་ང་བཅས་ར་བཀོད་དགོ་འདི་བཀོད་དགོ་ཡོད་མི་འདི་ད་འདི་ནང་ལུ་དེ་སྦེ་བཙུགས་ཏེ་ཡོད་མི་འདི་ད་ཅི་ང་བཅས་ཀྱིས་ད་རོགས་གྲོས་འབུལ་ཕུལ་མི་འདི་ཚུ་གིས་ཕུལ། དེ་ལས་རྒྱབ་སྐྱོར་གནང་མི་འདི་ཚུ་གིས་གནང་འདི་འདི་ནང་ལུ་བཀོད་དགོཔ་མིན་འདུག། ཏེ་རོགས་མ་པ་ལས་ར་ཏེ་ད་ཚེ་ལས་འདས་སོ་འདི་སྦེ་འདི་འབད་རུང་འདི་ད་རོགས་རྒྱབ་ཁ་ལས་ཕམ་སྤུན་ཆ་དང་ཏེ་གཉེན་ཉེ་འཁོར་འདི་ཚུ་ཡོད་མི་འདི་ཚུ་ལུ་ཏེ་སྡུག་བསྔལ་ཧེང་སྐལ་བསྐྱེད་བཅུག་ནི་ཨིན་མས་ཟེར་ཏེ་ད་ཅི་ག་ར་གིས་དེ་སྦེ་ཚོགས་ཁང་ནང་ལུ་དེ་སྦེ་གསུངས་གནང་སྟེ་ལགས། ཨིན་དེ་སྦེ་ཟེར་ཅི་རུང་ཏེ་ད་ང་བཅས་མཐའ་དཔྱད་ཀྱི་གསུང་གྲོས་ནང་ལུ་ཐག་བཅད་ནི་སྦེ་བཞག་ཡི་ལགས། འདི་ང་བཅས་ཀྱིས་འདི་ནང་ལུ་བཀོད་དགོ་མི་འདི་ད་ང་བཅས་ར་ད་གནས་དབྱུང་བཏང་ནི་ཨིན་མི་གི་རྩ་ཁྲིམས་ཅན་གྱི་གོ་གནས་འཆང་མི་འདི་གིས་ད་ང་བཅས་ར་ཚེ་ལས་འདས་སོང་པ་ཅིན་ཏེ་ད་ཁོའམ་མོ་ཏེ་དངོས་སུ་ཡོདཔ་བཟུམ་ཅིག་སྦེ་ར་ཏེ་རྩ་ཁྲིམས་ཅན་གྱི་ང་བཅས་ར་གནས་དབྱུང་གི་ཏེ་བྱ་སྒོའི་རིམ་པ་འདི་ཚུ་ཏེ་མཇུག་བསྡུ་དགོ་ཟེར་ང་བཅས་ར་བཀོད་དེ་ཡོད་མི་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ད་འདི་ནང་ལུ་ད་ཁོའམ་མོ་ཏེ་ད་འདི་ནང་ལས་གནས་དབྱུང་བཏང་པ་ཅིན་ཏེ་ང་བཅས་ར་གི་ཏེ་ཐོབ་ལམ་འདི་ཚུ་ཏེ་ང་བཅས་ར་གཞུང་གི་ཏེ་བཅའ་ཁྲིམས་འབྲེལ་ཡོད་ཀྱི་ཁྲིམས་གཞན་དང་འཁྲིལ་ཏེ་གིས་སྦེ་ཐོབ་ནི་མེདཔ་སྦེ་བཟོ་སྟེ་ཡོདཔ་ལགས། ལགས། ཏེ་ད་ཏེ་དཔྱེ་འབད་བ་ཅིན་ད་ཁོའམ་མོ་ག་དེ་འབད་རུང་ཏེ་ཡང་ཅིན་ཏེ་འདི་ནང་ལུ་ད་ང་བཟུམ་ཅིག་མེདཔ་བཟུམ་ཅིག་འབད་བ་ཅིན་ད་ཐོབ་ནི་ལེ་ཤ་ཅིག་ཡོདཔ་སྦེ་ཏེ་ཡང་ཅིན་རྒྱང་གཏོར་ཤོར་ནི་གི་ཉེན་ཁ་ཅིག་འདུག་སྨོ་ཤིག་ལགས། ཏེ་ཡང་ཅིན་ཏེ་ད་ང་འདི་ད་དེ་སྦེ་ར་ད་ང་གནས་དབྱུང་མ་པ་ལས་བཏང་ནི་ཨིན་མས། དེ་བ་འདི་ད་ང་འབྲུག་རྒྱལ་ཁབ་ནང་ལས་འཐོན་འགྱོ་ནི་ཟེར། ད་ཡང་ཅིན་རྩ་མེད་ར་འགྱོ་ནི་ཟེར་བའི་གི་ཏེ་དེ་བཟུམ་སྦེ་འཐོན་སྲིད་ནི་མས་པ་ལགས། ལགས། ཏེ་དེ་སྦེ་འཐོན་སྲིད་དེ་འབད་རུང་ཏེ་དེ་འབད་བ་ཅིན་ད་ཡང་ཅིན་ད་ང་ད་གཟུགས་ཀྱི་མ་པ་ལས་ལྕོགས་གྲུབ་ར་མིན་འདུག། ཏེ་ད་ག་དེམ་ཅིག་སྦེ་ད་ང་གནས་དབྱུང་བཟུམ་ཅིག་བཏང་འགྱོ་ཅིག་འབད་བ་ཅིན་ད་ལྟོ་ང་གོ་གནས་ཨ་ནེམ་ཅིག་གུ་ལུ་ཡོད་ཟེར། ད་ང་གནས་དབྱུང་བཏང་པ་ཅིན་སྤྱི་ཚོགས་ཀྱི་ཁ་ཐུག་ལས་གནས་དབྱུང་བཏངམ་ད་ལུ་གནས་དབྱུང་ཟེར་མི་གི་ཚིག་འདི་ར་གནམ་མེད་ས་མེད་སྦོམ་ཨིན། ཨ་ནི་བཏངམ་ད་ལུ་ད་ང་ད་ལྟོ་ཚུན་ཚོད་གོ་གནས་ཨ་ནེམ་ཅིག་ཁར་ལུ་སྡོད་དེ་སྦེ་ཏེ་ད་མི་སྦུག་ལུ་བཟང་ལམ་ལམ་འགྲིག་ལམ་ལམ་སྦེ་སྡོད་དེ་ཨིན། ད་ད་རིས་ང་གནས་དབྱུང་བཏང་སྦེ་འབདཝ་ད་ལུ་ད་ང་གནམ་མེད་ས་མེད་ངོ་ཚ་སྦོམ་ཅིག་འོང་ནི་མས་ཟེར་ད་ཡང་ཅིན་རང་སྲོག་བཅད་ནི་གི་ཉེན་ཁ་འདུག་པ་ལགས། ཏེ་ང་ཨ་ནི་སྦེ་འདི་ཚུ་ག་ར་བཀག་ཆ་གི་དོན་ལུ་སྦེ་ཏེ་ང་བཅས་ཀྱིས་འདི་ནང་ལུ་དོན་ཚན་འདི་ཚུད་དགོ་མི་འདི་འདི་ཨིན་ཟེར་ཞུ་ནི་ཨིན་ལགས། ལགས། ད་ཅི་ང་འཕྲོ་མཐུད་དེ་ཞུ་དགོ་ལགས། ཅིག་མ་གཞི་གི་ནཱ་གིས་ད་ལྟོ་ཞུ་དོ་བཟུམ་སྦེ་ཏེ་ཚོགས་ཁང་ནང་ལུ་ཡང་ཏེ་ཆེ་བསྟོད་ཅན་གྱི་འཐུས་མི་འདི་ཚུ་གིས་ཏེ་ག་ར་ང་བཅས་ར་རྒྱལ་ཁབ་འདི་ཏེ་ཆོས་ལྡན་གྱི་རྒྱལ་ཁབ་ནང་ལུ་ཆོས་སེམས་ཅན་སྙིང་རྗེ་ཅན་འབདཝ་ལས་བརྟེན་ཏེ་འོང་ལགས། ཨིན་དེ་ག་ར་འབད་རུང་སྤྱིར་བཏང་ང་བཅས་ཀྱི་གནས་སྟངས་མང་ཤོས་འདི་ནང་ལུ་ར་ང་བཅས་རྒྱལ་ཁབ་འདི་སེལ་ག་ཅི་འདུག་ཟེར་བ་ཅིན་བླམ་མཇལ་དགོཔ་མཇལ་བསང་བཏང་དགོཔ་བཏང་ཚར་དོ་རུང་འབདཝ་མས་པ་ལགས། ད་ཨ་ནི་འབདཝ་ད་ང་གིས་འདི་ང་རའི་ཁ་ཐུག་ལས་འབད་བ་ཅིན་གནམ་མེད་ས་མེད་འོས་འབབ་སྦེ་འགྱོཝ་མས་ལགས། ད་འབདཝ་ད་ལུ་ད་སྤྱི་ཚོགས་ཀྱི་འཐུས་མི་ཚུ་ལུ་ང་གིས་ཞུ་ནི་མེད། ཏེ་ཆ་འཇོག་ག་དེ་སྦེ་འགྱོ་འོང་ག་དེ་ཞུ་ནི་མེད། དེ་འབདཝ་ད་ལུ་ང་ར་གི་རང་ཅག་གི་བསམ་འཆར་ཨིན་ཞུ་ནི་ལགས། ལགས་ད་རུང་གཞན་མི་འཕྲོ་མཐུད་དེ་ཞུ་ནི་ཡོད་པ་ཅིན། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ཅི་ངེའི་མཉམ་རོགས་གཉིས་ལུ་ཏེ་ད་དྲི་བ་བཀོད་མི་གི་ཏེ་ཁ་སྐོང་ཅིག་ད་ནཱ་གིས་གསུངས་དེ་སྦེ་གལ་སྲིད་ད་ཚོགས་ཆུང་འདི་ཏེ་ད་དབྱེ་ཞིབ་ཀྱི་ཞིབ་དཔྱད་འབད་ནི་གི་ཚོགས་ཆུང་འདི་ཏེ་སྤྱི་ཚོགས་ཀྱི་འཐུས་མི་ཚུ་ཨིན་པ་ཅིན་འདི་གིས་ཏེ་ད་ཡིད་ཆེས་འདྲོངམ་སྦེ་ཡང་ན་ཁེ་ཕན་ལྟ་གྲུབ་ཀྱི་ཐད་ཁར་ལུ་ཏེ་ག་དེ་སྦེ་འོང་ག་ཟེར། ཏེ་ང་ར་གི་ཁྲི་འཛིན་དང་མཉམ་རོགས་ཀྱིས་ཏེ་ཞུ་མི་གི་ཁ་སྐོང་ཅིག་ཞུ་བ་ཅིན་རྩ་ཁྲིམས་ཆེན་མོ་འདི་ཏེ་ང་བཅས་ར་འབྲུག་གི་ཁྲིམས་ཀྱི་མ་ཨིན་ཟེར་ཞུ་ནི་ཨིན་ལགས། ཏེ་རྩ་ཁྲིམས་ཅན་གྱི་གོ་གནས་འཆང་མི་གི་ཡིག་ཚང་འདི་ཚུ་ལུ་ཏེ་རྩ་ཁྲིམས་ཆེན་མོ་ལྟར་དུ་ཏེ་ཁོང་ལུ་དབང་ཚད་དང་འགན་ཁུར་འགན་འཁྲི་མི་མང་གི་བློ་སྟོབས་ཡིད་ཆེས་འདྲོངས་ཚུགས་པའི་གི་ཏེ་འགན་ཁུར་སྦོམ་སྦེ་ར་ཡོད་ཡོད་ཟེར་ལགས། ཏེ་ཨིན་དེ་ག་ར་འབད་རུང་དེ་སྒང་མི་དབང་མངའ་ཞབས་ཀྱིས་ག་ཅི་གསུངས་ཡི་ཟེར་བ་ཅིན་ཏེ་ད་དུས་དང་དུས་སུ་ཏེ་མི་རྣོ་རེ་མི་གཅིག་ཇ་ཁུ་རེ་མི་གཅིག་ཟེར་ང་བཅས་ར་མི་འདྲ་མི་འདྲ་ཐོན། མ་འོངས་གོང་ན་ལོ་བརྒྱ་དང་སྟོང་གི་བར་ན་ལུ་ཏེ་དང་པ་དབང་ཚད་འདི་ཏེ་སྤྲོད་ཚར་བའི་གི་ཤུལ་ལུ་ཁོ་གི་དབང་ཚད་འདི་དང་འཁྲིལ་ཏེ་གི་སྦེ་ཆ་རྐྱེན་འདི་ག་དེ་སྦེ་གནང་འོང་ག་ཏེ་ང་བཅས་ཀྱིས་རྩ་དང་སྤུ་ལས་ར་ཞུ་མི་ཤེས་པས་ཟེར། ཏེ་དེ་སྦེ་ཨིན་པ་ཅིན་ད་ཁོང་འདི་ཚུ་གནས་དབྱུང་བཏང་ནི་གི་ཐབས་ཤེས་འདི་ཏེ་དབང་ཚད་འདི་གནས་དབྱུང་གི་ཐོག་ཁ་ལས་ཏེ་སྤྱི་ཚོགས་རྐྱངམ་ཅིག་ལུ་ཨིན་པས་ཟེར་ལགས། Parliament has a responsibility to take action in defense of the constitution and the rule of law. ཨ་ནི་ང་བཅས་ར་འབྲུག་གི་སྤྱི་ཚོགས་ཀྱི་རྩ་ཁྲིམས་ཆེན་མོ་འདི་དང་འཁྲིལ་ཏེ་གི་སྦེ་དྲང་ཁྲིམས་འདི་ཚུ་ཏེ་དགོཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གནས་དབྱུང་གི་དབྱུག་པ་འདི་ཨིན་པས་ཟེར་ཞུ་ནི་ཨིན་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་རུང་རྒྱལ་ཁབ་ག་ཏེ་ར་འབད་དེ་འབད་ཟེར་ཅི་རུང་ཨ་ནི་གནས་དབྱུང་བཏང་ནི་གི་དབང་ཚད་འདི་ཏེ་སྤྱི་ཚོགས་ཀྱི་འཐུས་མི་ཚུ་ར་དེའི་ནང་དོན་ལས་ཞིབ་དཔྱད་འབད་ནི་གི་ཏེ་ཚོགས་ཆུང་ར་ཨིན་རུང་ཏེ་ སྤྱི་ཚོགས་ཀྱི་འཐུས་མི་གིས་ར་འབད་དགོ་ཟེར་ཞུ་ནི་ལགས། ཏེ་ད་འདི་ནང་ལུ་ཨ་ཙི་ཅིག་ཁ་གསལ་སྦེ་འབད་དགོཔ་འདི་ག་ཅི་སྨོ་ཟེར་བ་ཅིན་ད་ཁེ་ཕན་ལྟ་སྤྲོད་ཀྱི་ཏེ་འདི་ཚུ་ཀོན་ཕི་ལིཀཊ་ཨོཕ་ཨིན་ཊེ་རེསཊ་མ་འགྱོ་ནི་གི་དོན་ལུ་ཏེ་དང་པ་འཐུས་མི་གང་རུང་ཅིག་གིས་ཏེ་གྲོས་འཆར་འདི་ཏེ་མོ་ཤཱན་འདི་བཙུགས་མི་འདི་ཏེ་ཚོགས་ཆུང་གི་གྲངས་སུ་མི་ཚུད་ཟེར་ཞུ་ནི་ཨིན་ལགས། ལགས། ཨ་ནི་གྲོས་འཆར་བཙུགས་མི་གི་གསུམ་ཆ་ལས་གཅིག་གིས་རྒྱབ་སྐྱོར་འབད་མི་འདི་ཡང་ཏེ་འདི་གི་གྲངས་སུ་ཨ་ནི་ཚོགས་ཆུང་གི་གྲངས་སུ་སྦེ་ལགས། ཏེ་མི་འོང་ཟེར་ཞུ་ནི་ཨིན་ལགས། ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་འདི་བཟུམ་གྱི་ང་བཅས་ར་ནཱ་ལས་ཕར་ཏེ་ད་གནས་དབྱུང་གི་རྒྱབ་འགལ་གྱི་ལམ་ལུགས་ཀྱི་བཅའ་ཡིག་འདི་ཚུ་བཞེངས་འབདཝ་ད་ལུ་ཏེ་ག་ཅི་བ་ཁག་ཆེཝ་འདི་ཏེ་དགའ་བཤེར་དང་ཚད་ཡམས་ཀྱི་སྒོ་ལས་ཏེ་ལག་ལེན་འཐབ་ཚུགས་ནི་གི་དོན་ལུ་ཏེ་ང་བཅས་ར་འབྲུག་གི་རྒྱལ་ཁབ་འདི་ནང་ལུ་མ་འོངས་པ་ནང་ལུ་ཏེ་ད་ག་ཅི་གི་ཐད་ལས་འབད་རུང་སྟབས་མ་བདེཝ་མ་ཐོན་ནི་གི་དོན་ལུ་ཏེ་ཁོང་ར་རྩ་ཁྲིམས་ཅན་གྱི་སྒོ་ནས་ཕྱག་མི་ཚུ་གིས་ཨིན་ཏེ་གི་འབད་རུང་འགན་ཁུར་དང་འགན་འཁྲི་ཚུ་ལེགས་ཤོམ་སྦེ་གནང་ཞིནམ་ད་གནང་ཞིནམ་ད་ཏེ་རང་མོས་དང་རྣམ་དག་གི་ཐོག་ཁ་ལས་ང་བཅས་ར་འབྲུག་གི་རྩ་བ་གསུམ་ལུ་ཏེ་ཕྱག་ཕྱིད་ཞུ་ཚུགས་པའི་གི་ལགས། ཏེ་རེ་བ་ལུ་དམིགས་ཏེ་གི་སྦེ་ཨིན་ཟེར་ཞུ་ནི་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ། ལགས། ད་དུས་ཚོད་གནམ་མེད་ས་མེད་མིན་འདུག་ལགས། ཚོགས་ཆུང་ཁྲི་འཛིན་ད་རུང་དོན་ཚན་ཁ་ཅིག་ཏུ་ཡོདཔ་འབད་བ་ཅིན་ང་ར་ཁ་ཐུག་ལུ་དྲི་བ་མེད་ལགས། ད་སྤྱིར་བཏང་ད་ཧ་ལམ་ཅིག་ཏེ་མི་སེར་གྱིས་ཧ་གོ་ཐབས་ལུ་ཞུ་མི་ཚུ་ཞུ་ཡི། ད་དོན་ཚན་ཁ་ཅིག་ཏུ་ཞུ་མི་ཡོད་པ་ཅིན། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་གཅིག་འདི་ཏེ་ད་རིས་ང་བཅས་ཏེ་ནཱ་ལུ་ཏེ་ཚོགས་ཁང་ནང་ལུ་ཏེ་གསུང་གྲོས་བྱུངམ་ད་ལུ་ཏེ་ང་བཅས་ར་ཉིནམ་གཉིས་ཀྱི་རིང་ལུ་ཁ་ཙ་ལས་འགོ་བཙུགས་ཏེ་ད་རིས་ཚུན་ཚོད་བྱུང་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ཁག་ཆེཝ་མ་རབས་ཅིག་ར་ཏེ་ང་བཅས་ར་ཏེ་ནཱ་ལུ་ཚིག་འདི་ཚུ་དུམ་གྲ་རེ་ལེགས་བཅོས་འབད་དགོཔ་ཏེ་བསྒྱུར་བཅོས་དུམ་གྲ་རེ་འབད་དགོཔ་སྦེ་ལེ་ཤ་ཅིག་ར་ཐོན་ཡི། འདི་ཚུ་ག་ར་ཟིན་བྲིས་འཐབ་སྟེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ནངས་པ་གནངས་ཚེ་ཏེ་ང་བཅས་ཀྱིས་ད་ང་བཅས་ར་བིལ་ཨེ་ཌོབ་ཤཱན་ཟེར་ནངས་པ་གནངས་ཚེ་གྲོས་འདེབས་ཕུལཝ་ད་ལུ་ད་རུང་ང་བཅས་ཀྱིས་ཏེ་འདི་ཚུ་བསྒྱུར་བཅོས་འབད་དེ་ཏེ་ཕུལ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། ལགས། ཏེ་གཅིག་འདི་འདི་ནང་ལུ་ཁག་ཆེ་ཏོག་ཏོ་འདི་ར་ཏེ་ང་བཅས་ར་ག་ཅི་ཐོན་ཡི་ཟེར་བ་ཅིན་གཅིག་འདི་ང་བཅས་ར་གནས་དབྱུང་བཏངམ་ད་ལུ་ཏེ་འཇོན་ཐང་མེདཔ་ལོ་ཏེ་ལྕོགས་གྲུབ་མེདཔ་ལོ་དེ་ལས་ཏེ་ཚུལ་མིན་གྱི་ཐོག་ལས་ལོ་ཟེར་མི་འདི་ནང་ར་ཏེ་མང་ཤོས་ཅིག་གིས་ར་འཐུས་མི་མང་ཤོས་ཅིག་གིས་ར་དྲི་བ་འདི་ཨ་ནི་དང་ལྟ་དྲངས་ཏེ་སྦེ་ར་ཐོན་ཡི་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་སྤྱི་ཚོགས་ཀྱི་དང་ཅ་གཙུག་སྡེ་སོ་སོ་དང་གཅིག་ཁར་ཏེ་འབྲེལ་བ་འཐབ་སྟེ་སྦེ་ར་ཏེ་ཁོང་གི་ཁ་ཐུག་ལས་དེ་ནང་ར་ཐོན་ཡི་ཟེར་ཞུ་ནི། ཏེ་ཨ་ནི་ཚུ་ཡང་ཏེ་ང་བཅས་ཀྱིས་ད་རིས་ཉིནམ་གཉིས་ཀྱི་རིང་ལུ་གསུང་གྲོས་བྱུངམ་ད་ལུ་ག་ར་ཟིན་བྲིས་འཐབ་སྟེ་སྦེ་ཏེ་ནངས་པ་གནངས་ཚེ་གྲོས་འདེབས་ཕུལཝ་ད་ལུ་ཏེ་དེ་ནང་ལུ་ལེགས་བཅོས་འབད་ནི་སྦེ་ལེགས་བཅོས་འབད་སྦེ་ཏེ་ནངས་པ་གནངས་ཚེ་ཕུལ་ནི་སྦེ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ང་ར་ཁ་ཐུག་ལས་ཏེ་ད་ང་བཅས་ད་ནཱ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་ང་བཅས་ཀྱི་བཅའ་ཡིག་འདི་ཏེ་གནས་དབྱུང་གི་བཅའ་ཡིག་འདི་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་སྦེ་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ཁག་ཆེ་ཟེར་ཏེ་ང་བཅས་ཀྱིས་ཟིན་བྲིས་འཐབ་སྟེ་སྦེ་ཏེ་ངོ་སྤྲོད་ཕུལ་ཏེ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། གསུང་གྲོས་གནང་སྟེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་གཙོ་བོ་ར་ཏེ་ང་བཅས་ར་གི་ག་ཅི་ཁག་ཆེ་དགོཔ་སྨོ་ཟེར་བ་ཅིན་ང་བཅས་ར་གི་བཅའ་ཡིག་འདི་བཞེངམ་ད་ལུ་ང་བཅས་ར་གི་རྒྱལ་ཁབ་འདི་ནང་ལུ་དམངས་གཙོ་གི་རིང་ལུགས་འདི་འགོ་བཙུགས་ཚར་ཞིནམ་ལས་ང་བཅས་ར་གི་གཙུག་སྡེ་སོ་སོ་ནང་ལུ་ཕར་ལུ་ང་བཅས་ར་གི་གཙོ་བོ་ར་ཏེ་འགན་འཁྲི་འདི་ཚུ་འགན་ཁུར་འདི་ཚུ་ལེགས་ཤོམ་སྦེ་འབག་ཚུགས་ནི་གི་དོན་ལུ་དང་གཞུང་སྐྱོང་ལེགས་སྡེ་འདི་ཡར་རྒྱས་གཏང་ནི་གི་དོན་ལུ་ཏེ་ལེགས་ཤོམ་སྦེ་ཏེ་དམངས་གཙོ་གི་རིང་ལུགས་འདི་སྒྲིང་སྒྲིང་བཟོ་ནི་གི་དོན་ལུ་སྦེ་ཏེ་བཅའ་ཡིག་འདི་བཞེངམ་ཨིན་ཟེར་ཞུ་ནི་ཨིན་ལགས། ཏེ་དེ་གི་ནང་ལས་ཏེ་ང་བཅས་ར་ཁག་ཆེ་ཏོག་ཏོ་ཅིག་གོ་བ་འདི་ག་དེ་སྦེ་ལེན་དགོཔ་སྨོ་ཟེར་བ་ཅིན་དེ་བཟུམ་གྱི་བཅའ་ཡིག་ཅིག་བཞེངས་ཞིནམ་ལས་ང་བཅས་ར་རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་ཏེ་ད་ཅི་གོང་ལས་ཞུ་ཡི་ལགས། ད་ཅི་ཁག་ཆེ་ཤོས་འདི་ར་ང་བཅས་ར་ཏེ་ཁོང་ལུ་ཏེ་ཚུལ་མིན་གྱི་ཐོག་ལས་སྦེ་ཏེ་དེ་ནང་ལས་བཏོན་བཏང་མ་བཅུག་པར་རྒྱབ་སྐྱོར་འབད་ནི་གི་དོན་ལུ་ཏེ་བཅའ་ཡིག་འདི་བཞེངས་དགོ་མི་གི་ཏེ་དམིགས་ཡུལ་ཅིག་འབྱུང་ཁུངས་ཅིག་དེ་ལས་བརྟེན་ཏེ་སྦེ་ཨིན། ཏེ་ཨ་ནི་ཚུ་ག་ར་སེམས་ཁར་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ལགས། ཏེ་མཇུག་ར་ད་ང་ར་ཁ་ཐུག་ལས་འབདཝ་ད་དེ་ནང་ལུ་ཏེ་ང་བཅས་ཀྱི་དུས་ཚོད་དེ་བཟུམ་ཅིག་ཁར་ལུ་ཏེ་ད་ཅི་གོང་ལས་ཞུ་དོ་བཟུམ་ཨིན། ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ད་བཅའ་ཡིག་འདི་ད་ད་རེས་ར་ག་ཅི་སྦེ་བཞེངས་དགོཔ་སྨོ་ཟེར་བ་ཅིན་ང་བཅས་ར་གི་ཏེ་རྒྱལ་ཁབ་འདི་ཏེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་མི་དབང་མངའ་བདག་རིན་པོ་ཆེ་དང་ཡབ་སྲས་ཚུ་གི་སྐུ་བསོད་དབང་ཐང་དང་ཏེ་རྒྱབ་སྐྱོར་ལས་བརྟེན་ཏེ་སྦེ་ནཱ་ལུ་དམངས་གཙོ་གི་རིང་ལུགས་འདི་སྒྲིང་སྒྲིང་སྦེ་ར་བཏགས། ཏེ་གཞུང་སྐྱོང་ལེགས་སྡེ་འདི་ཚུ་ཡང་ཏེ་ལོ་གཅིག་ལོ་གཅིག་སྒྲིང་སྒྲིང་འགྱོ། ཏེ་རྒྱལ་ཁབ་ནང་ལུ་གཙུག་སྡེ་འདི་ཚུ་ཡང་ཏེ་ད་རེས་ནངས་པ་གཙུག་སྡེ་གི་ཏེ་གོ་གནས་ཆགས་མི་ཚུ་གིས་གཅིག་འོག་གཅིག་དྲག་སྒྲིང་སྒྲིང་སྦེ་ཡོད་པའི་གི་དུས་ཚོད་འདི་ཁར་ལུ་ང་བཅས་ར་གི་ཏེ་ཕུན་སུམ་ཚོགས་པའི་གི་དུས་ཚོད་འདི་ཁར་ལུ་དེ་བཟུམ་གྱི་ཏེ་བཅའ་ཡིག་ཅིག་ཏེ་ཆུ་མ་འོངམ་ལས་གཡོ་བ་དང་ནད་མ་འོངམ་ལས་རིམ་གྲོ་ཟེར་དོ་བཟུམ་ཅིག་སྦེ་སྒྲིང་སྒྲིང་སྦེ་བཟོ་སྟེ་བཞག་པ་ཅིན་མ་འོངས་པ་ནང་ལུ་ང་བཅས་ར་རྒྱལ་ཁབ་ལུ་དུམ་གྲ་ཅིག་རྒྱལ་སྲིད་ཀྱི་ཏེ་སྟབས་བདེཝ་མ་བདེཝ་ཐོན་རུང་ཏེ་ལགཔ་ཤེད་སུ་གི་དབྱུག་པ་ཅིག་ཡོདཔ་སྦེ་ཏེ་ལེགས་སྦེ་ཏེ་དེ་ལས་བརྟེན་ཏེ་སྦེ་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་དགོཔ་ཁག་ཆེཝ་འདུག་མནོ་སྟེ་སྦེ་ཏེ་དེ་སྦེ་བཅའ་ཡིག་འདི་ཏེ་བཞེངས་དགོ་མི་གི་ཏེ་རྒྱུ་མཚན་དེ་ལས་བརྟེན་ཏེ་སྦེ་ཨིན། ཏེ་ནཱ་ལས་ཕར་ལུ་ང་བཅས་ར་རྒྱལ་ཁབ་ནང་ལུ་ད་དེ་གི་ཏེ་བཅའ་ཡིག་འདི་བཞེངས་སྦེ་མར་ལས་ང་བཅས་ཀྱིས་ཡར་རྒྱལ་ཡོངས་ཚོགས་འདུ་ལུ་ཕུལ། ཡར་ལས་ཏེ་འཕྲི་སྣོན་མཛད་སྦེ་ཏེ་ང་བཅས་ཀྱིས་ཏེ་ལེགས་ཤོམ་སྦེ་བཅའ་ཡིག་འདི་ལེགས་ཤོམ་སྦེ་ར་དོ་རུང་ལེགས་བཅོས་འབད་དེ་བཞེངས་ཚུགས་པའི་གི་ཏེ་ལེགས་ཤོམ་སྦེ་ཏེ་སྒྲུབ་ཚུགས་པའི་གི་ལགས། ཏེ་རེ་བ་དང་སྨོན་ལམ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས། ད་ཅི་ཏེ་ཅི་ཏེ་མེན་ལགས། ནཱ་ཡང་ད་གཙོ་བོ་ ཏེ་ད་གི་ཚོགས་ཆུང་གི་འཐུས་མི་ཅིག་འབདཝ་ད་ལུ་ད་གཞན་མི་གི་ཏེ་དུས་ཚོད་མིན་འདུག། ད་སྤྱིར་བཏང་ད་གསལ་ཞུ་འབད་རུང་ཏེ་བསམ་འཆར་འབད་རུང་ག་ཅི་ཞུ་ནི་རུང་ལགས། ལགས་ལགས། ད་སྤྱིར་བཏང་བསམ་འཆར་ད་ང་བཅས་ར་ད་རིས་ང་བཅས་ཚོགས་ཆུང་གི་ཁ་ཐུག་ལས་ང་བཅས་ནཱ་ང་བཅས་མི་ངོམ་གསུམ་ནཱ་ཏེ་ད་ནཱ་གྲོས་བསྡུར་ནང་ལུ་ཏེ་ནཱ་འོང་སྦེ་འབདཝ་ད་ལུ་ད་རེས་ད་ནཱ་ལུ་རྒྱང་མཐོང་གཟིགས་ཞུ་མི་འདི་ཚུ་གིས་ད་དེ་སྦེ་ཐུགས་བསམ་བཞེས་དོ། ད་གནས་དབྱུང་གི་བཅའ་ཡིག་འདི་གནས་དབྱུང་གི་བྱ་སྒོའི་བཅའ་ཡིག་འདི་ད་ཆ་འཇོག་གྲུབ། ཏེ་བཅའ་ཁྲིམས་ལུ་འགྱུར་ཞིནམ་ལས་དེ་ལས་ང་བཅས་ར་འབྲུག་གི་ཁྲིམས་ཞིབ་དང་མངོན་མཐོ་ཁྲིམས་ཀྱི་ཏེ་དྲང་དཔོན་འདི་ཚུ་དང་དེ་ལས་ཏེ་ཆེ་མཐོ་ཅན་གྱི་ཆེ་མཐོ་ཁྲིམས་ཀྱི་འདུན་ས་གི་ད་ཁྲིམས་ཞིབ་དང་དེ་ལས་ཏེ་དྲང་དཔོན་འདི་ཚུ་དེ་ལས་བཙག་འཐུ་ལྷན་འཛིན་སྤྱི་ཁྱབ་དེ་ལས་ཏེ་རྩིས་ཞིབ་ཡོངས་ཁྱབ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་དང་དེ་ལས་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁྲི་འཛིན་འདི་ཚུ་ད་ག་ར་བཏོན་བཏང་ནི་འདྲས་ཟེར་ཏེ་ང་བཅས་ར་མི་འདི་ཚུ་གིས་དེ་སྦེ་གོ་བ་དེ་སྦེ་ད་ད་ཅི་ང་བཅས་བློ་སླབ་སྦེ་འབདཝ་ད་ལུ་ཏེ་རིམ་པ་འདི་ཚུ་ག་ར་དེ་སྦེ་འབདཝ་ད་ལུ་ད་དེ་སྦེ་བཏོན་བཏང་ནི་གི་འདྲས་ཟེར་དེ་སྦེ་ཐུགས་བསམ་ཡང་བཞེས་དོ་འོང་ལགས། ཏེ་དེ་སྦེ་མེན་ཟེར་ཞུ་ནི་ལགས། ཏེ་ད་ང་བཅས་ར་གལ་སྲིད་ལོག་ཤུལ་ལས་འདི་ཚུ་དང་གཅིག་ཁར་ད་རྩ་ཁྲིམས་ཅན་གྱི་གོ་གནས་འཆང་མི་འདི་ཚུ་དང་གཅིག་ཁར་ལུ་ཏེ་ད་ཕྱག་ལཱ་མཛད་པའི་སྐབས་ལུ་ཏེ་ད་ཅི་གི་ཞུ་དོ་བཟུམ་སྦེ་ཨིན། ཏེ་གནས་ཡུན་གསུམ་གྱི་ཐོག་ཁར་ལུ་སྦེ་ཏེ་ཕྱག་ལཱ་འདི་ཚུ་མ་མཛདཔ་འདྲཝ་ཅིག་འབད་བ་ཅིན་ཏེ་དབྱུག་པ་བཤེད་ས་གི་རྐྱངམ་ཅིག་ཨིན། ཏེ་ད་ང་བཅས་ར་མི་སེར་འདི་ཚུ་གིས་གོ་བ་ཧ་གོ་དགོཔ་འདི་ག་ཅི་སྨོ་ཟེར་བ་ཅིན་ད་གནས་དབྱུང་གི་བཅའ་ཁྲིམས་བཅའ་ཡིག་འདི་ད་བཅའ་ཁྲིམས་ལུ་འགྱུར་ཞིནམ་ལས་ཏེ་ད་ག་ར་བཏོན་བཏང་ནི་ཨིན་མས་ཟེར་བའི་གི་འདི་ཚུ་དོགས་པ་ཟ་ནི་གི་ཏེ་ད་ཉེན་ཁ་ཆུང་ཀུ་ཅིག་ང་ར་གིས་དེ་སྦེ་མཐོང་ཡི་པ་ལགས། ཏེ་ཨ་ནི་འབད་ནི་འདི་གིས་ད་འདི་ཚུ་དེ་སྦེ་མེན་ཟེར་ཞུ་ནི་ལགས། ལགས། ལགས། ནཱ་སྐར་མ་གཅིག་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ལས་འབདཝ་ད་གཅིག་ཁར་ཏེ་ང་བཅས་ར་འབྲུག་རྒྱང་བསྒྲགས་ཀྱི་ཏེ་ནཱ་ལུ་དེ་བཟུམ་གྱི་ལས་རིམ་ནང་ལུ་ཏེ་ང་བཅས་ཕུལ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་གཅིག་ཁར་ནཱ་ལས་ཕར་ཡང་ཏེ་བཅའ་མར་གཏོགས་ཚུགས་པའི་གི་ཏེ་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་རོགས་རྒྱལ་སྲས་ཞི་བ་ལྷ་གིས་ཡང་ཏེ་ཁྲིམས་འདི་བསྒྱུར་དང་མི་འགྱུར་ས་བཞིན་དུ། ཏེ་ཡོན་ཏན་ཀུན་གྱི་གཞི་རྟེན་ལེགས་པར་སྦྱར་ཟེར། ཏེ་ད་དེ་བཟུམ་གྱི་ཏེ་རྩ་ཁྲིམས་ཅན་གྱི་བཅའ་ཡིག་འདི་ཏེ་བཅའ་ཁྲིམས་ལུ་བསྒྱུར་འབདཝ་ད་ལུ་ཏེ་འདི་གིས་ང་བཅས་ར་རྒྱལ་ཁབ་ནང་ལུ་ཏེ་ནཱ་ལས་ཕར་རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་གིས་ཏེ་ཕྱག་ལཱ་གནངམ་ད་ལུ་ཏེ་གནམ་མེད་ས་མེད་འགན་ཁུར་དང་འགན་འཁྲི་འདི་ཚུ་བསྣམས་ཏེ་གིས་སྦེ་ཏེ་ཕྱག་ལཱ་གནང་ནི་ལུ་ཁེ་ཕན་ཡོད་ཡོད་ཟེར་ལགས། ཏེ་ང་བཅས་ར་སྤྱི་ཚོགས་ཀྱི་ཁ་ཐུག་ལས་འབད་རུང་ཏེ་ཁོང་དང་གཅིག་ཁར་འབྲེལ་བ་འཐབ་ད་ལུ་སྟབས་བདེ་ཏོག་ཏོ་འོང་ནི། ཏེ་ང་བཅས་ར་འབྲུག་པའི་མི་སེར་གྱིས་འབད་རུང་ཡིད་ཆེས་འདྲོངས་ཚུགསཔ་ཨིན། ཏེ་ཨ་ནི་འབད་ནི་འདི་གིས་ད་བཅའ་ཁྲིམས་འདི་ཏེ་ང་བཅས་ཀྱི་ནཱ་ལས་རྒྱལ་ཡོངས་ཚོགས་སྡེ་ནང་ལས་ཏེ་གསུང་གྲོས་གནང་སྟེ་གིས་སྦེ་ནངས་པ་གནངས་ཚེ་ཨིན་ཚེས་13ལུ་ཏེ་འདི་ཆ་འཇོག་མཛད་ཞིནམ་ད་ཏེ་ཡར་རྒྱལ་ཡོངས་ཚོགས་འདུ་གི་ནང་ལུ་བཏངམ་ད་ལུ་ཡང་ཏེ་ཡར་གྱི་ང་བཅས་ར་ཚོགས་ཁང་ནང་ལས་ཡང་ཁོང་གི་ཁ་ཐུག་ལས་འདི་ལུ་ཆ་འཇོག་དང་ཏེ་ངོས་ལེན་བརྩི་བཀུར་གུས་ཞབས་དེ་ཚུ་མཛད་དེ་གིས་སྦེ་ཏེ་གསུང་གྲོས་མ་བཏུབ་བཏུབ་གནང་སྟེ་གིས་སྦེ་ཏེ་ལོག་སྟེ་ར་ཏེ་ང་བཅས་རྒྱལ་ཡོངས་ཚོགས་སྡེ་ལུ་གནང་། ང་བཅས་རྒྱལ་ཡོངས་ཚོགས་སྡེ་གིས་ད་རུང་ཡང་བསྐྱར་ཏེ་འདི་གུ་ལུ་གྲོས་བསྡུར་གནང་སྟེ་གིས་སྦེ་ཏེ་ཆ་འཇོག་གྲུབ་ཚུགས་པའི་གི་རེ་བ་དང་སྨོན་ལམ་བཏབ་དོ་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་སྤྱིར་བཏང་ལས་རིམ་གཟིགས་མི་ཡོངས་ཀྱིས་ཡང་ཏེ་ལེགས་ཤོམ་སྦེ་ར་མཁྱེན་དགོ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་རྒྱལ་རབས་ཅན་གྱི་ཏེ་དེ་བཟུམ་མའི་གི་ཏེ་འབྲུག་གི་གནས་དབྱུང་གི་བྱ་སྒོ་གི་བཅའ་ཡིག་འདི་ཏེ་དེ་སྦེ་རྒྱལ་ཡོངས་ཚོགས་སྡེ་འདི་ནང་ལུ་ངོ་སྤྲོད་ཕུལ་ཏེ་གིས་སྦེ་ཏེ་ཚོགས་འདུ་ལུ་ཕུལ། ཏེ་དེ་གི་ཤུལ་ཤུལ་ར་ཏེ་ག་ར་ད་ཕུན་སུམ་ཚོགས་པའི་སྒོ་ལས་ཆ་འཇོག་གྲུབ་སྟེ་གིས་སྦེ་ཏེ་ལེགས་ཤོམ་འགྱོ་འོང་མནོ་གི་ཏེ་རེ་བ་ང་རའི་ཁ་ཐུག་ལས་བསྐྱེད་དོ། ཏེ་ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཞུ་གེ་ལགས།